ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ལས་ད་ཁ་ཙ་སེང་ལྕམ་འབྲུག་མོ་གི་ནུམོ་ནེའུ་ཆུང་སྒྲོན་ནེ་ཟེར་མི་འདི་གིས་ཏེ་ད་ཧོར་གྱི་ཏེ་སྒར་གྱི་སྦོ་ལོགས་ཁར་ཐོན་སྦེ་འབད་ཞིནམ་ཏེ་ད་མོ་སེང་ལྕམ་འབྲུག་མོ་ཨིན་མི་གི་ཏེ་ལོ་རྒྱུས་ཏེ་ག་ཅི་ལོ་གླུ་འདི་དེ་སྦེ་བཏང་ཡི་ཟེར་ད་ཨ་ནི་བཞག་ཡི་སྨོ་ལགས། ད་མོ་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་ཤར་པོར་ཏ་ལའི་གནས་མཆོག་ནས། མ་ཡུམ་ཆེན་སྒྲོལ་དཀར་ཚེ་ཡི་ལྷ་ཟེར། སྙིང་རུས་པའི་གཏིང་ནས་གསོལ་བ་འདེབས། ཐུགས་རྗེ་བརྩེ་བའི་དབྱིངས་ནས་བྱིན་གྱིས་རློབས་ཟེར། ད་པོར་ཏ་ལའི་ཞིང་ཁམས་ནང་བཞུགས་མི་ཏེ་ཡུམ་ཆེན་སྒྲོལ་དཀར་ཚེ་ཡི་ལྷ་འདི་ལུ་ང་སྙིང་ཁོང་རུས་པའི་གཏིང་ནས་ར་གསོལཝ་བཏབ་དོ་ཟེར། ཁྱོད་ཀྱིས་ང་ལུ་ཐུགས་བརྩེ་བའི་སྒོ་ནས་གཟིགས་ཏེ་གི་སྦེ་བྱིན་གྱིས་བརླབས་གནང་། ཐུགས་རྗེས་གཟིགས་གནང་ཟེར། ད་ཨ་ནི་སྦེ་གསོལཝ་བཏབ་འབད་ཞིནམ་ད་ས་འདི་ས་ངོ་མ་ཤེས་ན་ཟེར་སླབ་མས་ལགས། གླིང་གི་ཏེ་ད་འོམ་ཐང་ལྕམ་མོ་ཟེར་མི་འདི་ནང་ཨིན་ཟེར། ད་ང་ད་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ནཱ་ལས་མར་མོ་རའི་གི་ཡུལ་གྱི་ཁྱད་ཆོས་འདི་ཚུ་བརྗོདཔ་མས་ལགས། ཁྱད་ཆོས་རྣམ་པ་10་དང་ལྡན་པའི་གི་ད་ཨ་ནི་གི་ས་ཆ་ནང་ལས་ཏེ་ལྕང་ལོ་སྟོན་པའི་གི་བུ་མོ་སེང་ལྕམ་འབྲུག་མོ་ཟེར་མི་འདི་ང་ཨིན་ཟེར། ད་མ་སྒྲོལ་མ་དཀར་མོའི་རྣམ་འཕྲུལ་ཨིན་ཟེར། ཏེ་སེང་ལྕམ་འབྲུག་མོ་འདི་སྒྲོལ་དཀར་གྱི་སྤྲུལ་པ་ཨིན་མས་པ། ནེའུ་ཆུང་སྒྲོན་ནེ་འདི་མོ་ར་སྒྲོལ་ལྗང་གི་སྤྲུལ་པ་ཨིན་པས། ཏེ་ད་རེས་མོ་སེང་ལྕམ་འབྲུག་མོ་བཟོ་ཞིནམ་ལས་ཏེ་ང་ཏེ་སྒྲོལ་དཀར་གྱི་ཏེ་སྤྲུལ་པ་ཨིན་ཟེར་སླབ་མས་ལགས། ད་མ་རྒྱུད་སྟོང་གི་གཙོ་མོ་ཨིན་ཟེར་ལགས། དེ་ལས་དེ་འབད་ནི་འདི་གིས་ང་སྨན་ཆུང་བུམོ་གཞན་དང་འདྲ་ས་མེད་སྨ་རེ་ཟེར་སླབ་མས་ལགས། ད་མོ་དཔེ་མདའ་ལུ་བཞག་སླབ་མས་ལགས། མདའ་ལུ་ཁྱད་ཆོས་ག་ཅི་འདུག། ཨ་ནི་ག་ཡོད་དོ་བཟུམ་ཅིག་ང་ལུ་ཡོད་ཟེར་སླབ་མས། ང་སྨན་ཆུང་བུམོ་དཔེ་མ་ཤེས་དེ་ལས་མདའ་དང་འདྲ་ཟེར་སླབ་མས་ལགས། མདའ་ལུ་ཡོད་མི་གི་ཁྱད་ཆོས་ག་ར་ང་ལུ་ཚང་ཡོད་ཟེར་ལགས། མདའ་འདི་ལུ་གཡག་གཡོག་མེད་པར་ཕྲང་ཏང་ཏ་སྦེ་ཡོད་དོ་བཟུམ་སྦེ་སྨན་ཆུང་བུམོ་ངེ་གི་བློ་ཡི་གཞུང་འདི་ཨ་ནི་བཟུམ་སྦེ་ཕྲང་ཏང་ཏ་སྦེ་ཡོད་ཟེར་ཨིན་པས་ལགས། མདའ་གི་སྒྲོ་འདི་ཚུ་ཡང་ཏོག་ཏོ་སྦེ་ཡོད་དོ་བཟུམ་སྦེ་སྦོམ་སྦེ་ཡོད་དོ་བཟུམ་སྦེ་སྨན་ཆུང་བུམོ་ངེ་གི་བློ་ཁོག་འདི་ཡང་ཏོག་ཏོ་སྦེ་ཡོད་ཟེར་སླབ་མས་ལགས། མདའ་གི་རྩེ་མདའ་གི་སྣེ་མར་ལས་མདའ་ལྕགས་འདི་ཚུ་རྣོ་ཁེ་ཁེ་སྦེ་རྣོ་དྲགས་སྦེ་ཡོད་དོ་བཟུམ་སྦེ་ངེ་གི་མནོ་བསམ་བཏང་ཐངས་འདི་ཚུ་ཨ་ནི་སྦེ་གནམ་མེད་ས་མེད་བློ་རྣོ་དྲགས་སྦེ་ཡོད་ཟེར་སླབ་མས་ལགས། ངེ་གི་མིག་ཏོ་གསལ་བ་མདའ་གི་ཡོད་པའི་གི་གསེར་འདི་དང་འདྲ་ཟེར་མས། ཤ་ཚ་སྨུག་པ་གསེར་དང་འདྲ་ཟེར། གཏམ་ཁ་ལྕེ་བདེ་བ་སྟོང་དང་འདྲ་ཟེར། དེ་ལས་ཏེ་སྐྱེམས་ཤ་དྭངས་པ་མཚལ་དང་འདྲ་ཟེར། གནམ་མེད་ས་མེད་ཧིང་སངས་ས་སྦེ་འཇའ་རིསམོ་སྦེ་ཧིང་ཚ་ཁ་ཁ་ཡོད་མི་འདི་མདའ་ཁ་ལུ་ཡོད་མི་གི་མཚལ་དང་འདྲ་ཟེར་སླབ་མས་ལགས། ད་གླུ་འདི་གླུ་ངོ་མ་ཤེས་བཟུམ་ཅིག་འབད་བ་ཅིན་ང་སྨན་ཆུང་བུམོ་ངེ་གི་དགོངས་སེལ་དྲུག་འགྱུར་ཟེར་མི་འདི་ཨིན་ཟེར། ད་ནཱ་ལས་མར་སྦེ་ད་ཨ་ནི་དགོངས་སེལ་དྲུག་འགྱུར་ལུ་དྲངས་ཞིནམ་ལས་གསུང་སྙན་པའི་གི་གླུ་ཅིག་བཏང་ནི་ཨིན་ཟེར་སླབ་མས། ཁྱོད་དམག་གི་འབུམ་དམག་གི་དཀྱིལ་ལུ་བཞུགས་མི་གི་སྦུག་ལུ་བཞུགས་མི་ལས་གུར་གྱི་ནང་ལུ་བཞུགས་མི་གསེར་ཁྲི་སྟེང་ནང་བཞུགས་མི་གི་ཧོར་གུར་དཀར་སྟག་ཤུ་རྒྱལཔོ་ཁྱོད་ནཱ་ལུ་གསན་ད་ཟེར། ཁྱོད་ནཱ་ལུ་གསན་ཟེརཝ་ད་ལུ་ཁྱོད་ལུ་ཞུ་ནི་གི་ལོ་རྒྱུས་དེ་སྦེ་ཡོད་ཟེར་མས། ན་ཧིང་ཏེ་གནམ་སོ་ཀ་གི་དུས་ཚོད་ལས་འགོ་བཙུགས་ཏེ་གི་སྦེ་དུས་ཅི་དགུན་ཚུན་ཚོད་ཀྱི་བར་ན་ཀོ་ལུ་ཧོར་དང་གླིང་དམག་འཐབ་སྟེ་གི་སྦེ་མི་ཤི་ཤི་བ་གི་མི་བསད་བསད་བ་གི་ད་ཨ་ནི་སྦེ་འབད་ད་ཡི་ཟེར་སླབ་མས་ལགས། ད་དེ་གིས་ང་བཅས་ཀྱི་གནམ་སྤྱིར་བཏང་གི་ས་གཞི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཁྱེད་ཆ་ཁྱབ་ཀྱིས་ཨ་ནི་བཟུམ་གྱི་ལཱ་འདི་འབད་དོ་ཟེར་སླབ་མས་ལགས། ཁྱེད་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་སོ་ནམ་གྱི་ལཱ་འདི་མཚོན་ཆ་ལུ་འབདཝ་མས་ཟེར་སླབ་མས་ལགས། ཆུ་འདི་ག་ཅི་སྨོ་ཟེར་བ་ཅིན་ཁྲག་གི་ཆུ་འདི་ཨ་ནི་བླུགསཔ་མས་ཟེར་མས། ས་བོན་འདི་ག་ཅི་བཏབ་སྨོ་ཟེར་བ་ཅིན་མི་གི་མགུ་ཏོ་བཏབ་མས་ཟེར་མས། ས་ཁ་ལུ་ཁྱེད་ཀྱི་ས་བོན་འདི། འབྲས་བུ་འདི་ག་ཅི་སྨིན་སྨོ་ཟེར་བ་ཅིན་སྡིག་པ་འདི་སྨིན་དོ་སྨ་རེ་ཟེར་སླབ་མས་ལགས། ཆག་གྲུམ་འདི་ག་ལུ་བཟོ་དོ་ཟེར་བ་ཅིན་ཧོར་གྱི་དམག་ལུ་བཟོ་དོ་ཟེར་སླབ་མས། གསོལ་རས་འདི་ག་ལུ་ཐོབ་དོ་ཟེར་བ་ཅིན་གླིང་དཀར་སྟོད་ལུ་ཐོབ་དོ་ཟེར་ཁེབ་ས་འདི། ད་ཨ་ནི་སྦེ་འབད་མི་འདི་ཏེ་དེ་གི་གཞི་རྩ་འདི་རྩ་བ་འདི་ག་ལུ་ཐུག་དགོཔ་སྨོ་ཟེརཝ་ད་ལུ་ང་སྨན་ཆུང་བུམོ་ང་ལུ་ཐུགཔ་ཨིན་མས་ཟེར། ད་ཨ་ནི་སྦེ་གོ་ཡི་ཟེར། ང་གིས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་མས་ལགས། ད་ང་བཅས་ར་གི་སྒྲུང་ཁྱིམ་མཚེས་ད་འཐབ་པའི་གི་ཤོག་ཁ་ལུ་ད་ང་བཅས་འབད་བ་ཅིན་རྩིགཔ་གིས་ཤི་ཟ་ཁྲག་རོ་རྡོ་བཏང་ཟེར་ཨ་ནི་སྦེ་སླབ་དོ་བཟུམ་ཅིག་ཨིན་པས་ཟེར་སླབ་མས་ལགས། ཏེ་ཨ་ནི་བཟུམ་སྦེ་གཞི་རྩ་ངོ་མ་འདི་ང་དགོ་ནི་སྦེ་ང་ལུ་མནོ་བསམ་བཏང་། དེ་འབདཝ་ད་ལུ་ངེ་གི་ཤོག་ཁ་སྦེ་ཧོར་དང་གླིང་གི་དམག་འདི་ལུ་ཏེ་གནམ་མེད་ས་མེད་དེ་ལས་ཏེ་བརྡབ་གསིག་བྱུང་དོ་ཟེར། གནམ་མེད་ས་མེད་ ཏེ་གནོདཔ་བཀལ་དོ། ད་སྨན་ཆུང་བུམོ་སེང་ལྕམ་འབྲུག་མོ་གཏམ་སྙན་གྲགས་ཆེ་བའི་སྟབས་ཀྱིས་སྦེ་དེ་གི་ཞོར་ཁ་ལུ་ཧོར་དང་གླིང་འདི་ཚུ་ཏེ་གནམ་མེད་ས་མེད་དམག་འཐབ་སྟེ་གི་སྦེ་ཏེ་སྟབས་མ་བདེཝ་ཏེ་ཨ་ནི་ཚུན་ཚོད་དེ་ལས་ཏེ་བཟོ་དོ་ཟེར། ད་འདི་གི་དོན་དག་ག་ནི་མེད་པའི་གི་ལཱ་ཨིན་པས་ཟེར་སླབ་མས། ཚེ་འདི་ལུ་ཁེབ་སང་མེད། དེ་ལས་ཏེ་ཚེ་ཕྱི་མ་རྣམ་སྨིན་གྱི་འབྲས་བུ་འདི་དེ་ལས་ཏེ་གནམ་མེད་ས་མེད་ལྕི་དྲགས་སྦེ་བཟོ་ནི་གི་ཁྱེད་ཆ་ཁྱབ་ཀྱི་ལཱ་འདི་ད་ཨ་ནི་བཟུམ་ཙང་ཙང་ཨིན་པས་ཟེར་ཨིན་པས་ལགས། ད་ཁྱེད་ཀྱིས་ཐེངས་མ་ཅིག་འཆམ་ཁ་འབད་ད་ཟེར་སླབ་མས། ཏེ་ང་གིས་སླབ་མི་འདི་ལུ་མ་ཉན་པ་ཅིན་དོ་རུང་དེ་གིས་མ་ཚད་པར་དེ་ལས་ཏེ་ཕར་བསད་ཚུར་བརྡུང་ད་ཨ་ནི་སྦེ་གི་ཏེ་ཁྲག་གི་འཁོར་ལོ་བསྐོར་བསྐོར་བ་གིས་དེ་ལས་ཏེ་བསད་བསད་པ་གི་བརྡུང་བརྡུང་བ་གིས་ལྟ་མ་མཐའ་མཇུག་ལུ་མཇུག་ལུ་དེ་ལས་ཏེ་ག་ཅི་འོང་ག་མི་ཤེས་སྨ་རེ་ཟེར། ད་དེ་ནང་གི་ལཱ་གི་གྲུབ་འབྲས་འདི་ཏེ་དེ་ཅིག་སྦེ་མ་བཞགཔ་བཟུམ་ཅིག་འབད་བ་ཅིན་ཡང་ཅིན་མ་ཅིན་ཧོར་གུར་དཀར་རྒྱལཔོ་ཁྱོད་ར་ར་དམའ་ཕབ་རྐྱབ་སྟེ་གི་སྦེ་གུར་དཀར་རྒྱལཔོ་ཁྱོད་ར་ལུ་ར་ཉེན་ཁ་ཐོན་འོང་ཟེར། ཡང་ཅིན་མ་ཅིན་གླིང་གི་དཔོན་རྒྱ་ཚ་ཞལ་དཀར་འདི་ར་ཏེ་དམག་དང་འཁྲུག་ཤོར་ཏེ་གི་སྦེ་དེ་ལས་ཏེ་ཁོ་ལུ་དཀའ་ངལ་ཐོན་འོང་ཟེར། ཁོ་ལུ་ཉེན་ཁ་བྱུང་འོང་ཟེར། ཨ་ནི་བཟུམ་ཅིག་བྱུང་ད་གི་ཏེ་ཡང་གུར་དཀར་རྒྱལཔོ་ཁྱོད་ལུ་སྟབས་མ་བདེཝ་ཐོན་སོང་གི་ཏེ་ཡང་གླིང་གི་རྒྱ་ཚ་ཞལ་དཀར་ལུ་སྟབས་མ་བདེཝ་ཐོན་སོང་གི་ཏེ་ང་སྨན་ཆུང་བུམོ་སེང་ལྕམ་འབྲུག་མོ་སེང་ལྕམ་འདི་ང་ཡང་དེ་ལས་ཨ་ནི་གི་བློ་འདི་གིས་བཟོད་མ་ཚུགས་པར་དེ་ལས་ད་རིས་ནཱ་བློ་ང་བཅས་འབད་བ་ཅིན་ལྷག་བསམ་རྣམ་དག་གི་ཐོག་ལས་སྦེ་བསམ་པ་བཟང་པོའི་གི་ཐོག་ལས་སྦེ་དེ་ལས་ནཱ་ལུ་དེ་ལས་འོངམ་ཨིན་ཟེར། དེ་ནཱ་ད་རིས་ནཱ་ལུ་དེ་ལས་ཨ་ནི་སྦེ་དེ་ལས་ཏེ་འོངམ་ཨིན་ཟེར། ད་ཨ་ནི་གི་དམག་གི་དམག་འཐབ་འདི་ཞི་ནི་ཅིག་ཡོད་པ་ཅིན་ཁྱོད་ར་གཉིས་ལུ་སྟབས་མ་བདེཝ་ཅིག་མེད་པ་ཅིན་ཟེར་མ་ཐོན་པ་ཅིན་ལེགས་ཤོམ་ཨིན་མས་ཟེར། ཏེ་ང་ཨ་ནི་སྦེ་འོངམ་ཨིན་ཟེར། གཞན་དེ་བཞིན་ང་གླིང་གེ་སར་རྒྱལཔོ་དང་ང་བུམོ་སེང་ལྕམ་འབྲུག་མོ་གཉིས་ཡར་གོང་མ་གི་ལྷ་ལས་ར་དེ་ལས་ཏེ་གནམ་སྐས་ཀྱི་མེ་ཏོག་འདི་ཕོག། བར་གཉན་ལས་དམ་ཚིག་གི་ཐ་ཚིག་འདི་ཚུ་བླངས། འོག་ཀླུ་ཡི་ཡུལ་ལས་དེ་ལས་བསྟུན་གྲོས་འབད་དེ་ར་དེ་ལས་ང་བཅས་ར་གཉིས་འཛམ་བུ་གླིང་ནང་ལུ་དེ་ལས་ཏེ་གཉེན་སྦེ་སྡོད་སྡོདཔ་ཨིན་ཟེར་ཨིན་པས་ལགས། ད་དེ་ལུ་ད་བར་ན་ཁོ་གི་རྐྱེན་ངན་རླུང་གིས་དཀྲོག་དོ་བཟུམ་སྦེ་ཨིན་པས་ཟེར་མས། གཞན་ང་བཅས་གཉིས་ཀྱིས་དེ་ལས་ཏེ་སྟེང་ལྷ་ལས་དེ་ལས་གནམ་སྐས་ཀྱི་མེ་ཏོག་ཕོག། བར་གཉན་ལས་དམ་ཚིག་གི་ཚིག་འདི་ཚུ་བྱུང་། འོག་ཀླུ་ལས་དེ་ལས་ཏེ་བསྟུན་གྲོས་རྐྱབ་འོང་མི་འདི་དེ་ལས་ཏེ་མི་གིས་དཀྲོག་ཁ་རྐྱབ་མི་ཚུགས་ཟེར་ཨིན་པས་ལགས། དེ་འབད་ནི་འདི་གིས་ང་བཅས་གཉིས་ཀྱི་བར་ན་ཁོ་ལུ་དེ་ལས་ཏེ་མི་གིས་དཀྲོག་ཁ་རྐྱབ་སྟེ་གི་སྦེ་འཕྱོག་ནི་ཟེར་མནོ་བསམ་བཏང་འཕྱོག་ནི་ཨིན་ཟེར་བར་ན་ལུ་མི་གིས་དཀྲོག་ཁ་གིས་རྐྱབ་སྟེ་གི་སྦེ་འཕྱོག་ནི་ཨིན་ཟེར་རུང་ང་བཅས་གཉིས་ཀྱི་བར་ན་ཁོ་ལུ་དཀྲོག་མི་ཚུགས་ཟེར་ཁ་ཕྱེ་མི་ཚུགས་ཟེར། དེ་ལས་སྐྱེས་པ་དཔའ་བོ་དམག་གི་དཔུང་གིས་སྦེ་དེ་ལས་འཕྱོག་འབག་ནི་ཨིན་ཟེར་ཟེར་རུང་ར་དེ་ལས་ཏེ་འཕྱོག་མི་ཚུགས་ཟེར། ད་ཨིན་ཟེར་ཅི་རུང་ར་ཏེ་ད་རིས་ངེ་གི་ཁ་ཐུག་ལས་མནོ་བསམ་ལེགས་ཤོམ་བཏང་ཞིནམ་ལས་ད་ཅི་ཧོར་གྱི་དམག་དང་གླིང་གི་སྡེ་ཚན་གཉིས་འདི་ད་བདེ་ཏོག་ཏོ་ཅིག་འོང་པ་ཅིན་སྟབས་བདེ་ཏོག་ཏོ་ཅིག་འོང་པ་ཅིན་ད་བར་ན་ཁོ་ལུ་འཆམ་ཁ་ཅིག་བྱུང་པ་ཅིན་ཟེར་ཨ་ནི་སྦེ་མནོ་བསམ་བཏང་ཞིནམ་ལས་ང་བུམོ་ང་ཡང་ད་རིས་ཧོར་གུར་དཀར་ཁྱོད་དང་གཅིག་ཁར་ལུ་ཧོར་ལུ་མ་འགྱོ་བར་ཐབས་ར་མེད་པར་སྦེ་ནཱ་ལུ་ཐོན་ཡི་སྨ་རེ་ཟེར་སླབ་མས། ད་ང་ལས་ང་ཡང་ད་རིས་ཁྱོད་དང་གཅིག་ཁར་ལུ་འགྱོ་ནི་ཨིན་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ངེ་གི་ད་འཕྲལ་གྱི་བློ་གཏད་ས་ཟེར་རུང་ཕུགས་ཀྱི་འདུན་མ་གཏད་ས་ཟེར་རུང་ཧོར་གུར་དཀར་ཁྱོད་ལུ་གཏད་ནི་ཨིན་སྨ་རེ་ཟེར། ད་ངེ་གི་རྒྱབ་ཀྱི་ཨ་ཆུ་ཕ་མེས་གླིང་དཀར་སྟོད་དེ་ཏེ་ད་རིས་ལས་ནཱ་བཞག་ནི་ཨིན་ཟེར། ད་ཨ་ནི་གི་ནང་ལུ་རུང་ང་སྐྱིདཔ་བྱུང་པ་ཅིན་ང་ཧོར་ལུ་སྡོད། དགའ་བ་དང་སྐྱིད་པ་བྱུང་པ་ཅིན་ང་གླིང་གི་བུམོ་སེང་ལྕམ་འབྲུག་མོ་ང་རའི་གི་སྲོག་འདི་བསོད་ནམས་ཨིན་ཟེར། ད་དེ་མེན་པར་སྦེ་ང་ལུ་ང་ཧོར་ལུ་སྡོད་པའི་རིང་ཁར་ལུ་ང་ལུ་ཏེ་འགྱོད་པ་ག་དེ་སྦེ་སྐྱེ་ས་ཅི་རུང་ར་ང་ལུ་མེན་སྟབས་མ་བདེཝ་ག་དེ་སྦེ་བྱུང་ས་ཅི་རུང་ར་ང་ལུ་འགྱོད་པ་ག་ནི་མེད་ཟེར། ད་ང་དགའ་ཏོག་ཏོ་སྦེ་བཞག་ནི་ཨིན་ན་སྐྱིད་ཏོང་ཏོ་སྦེ་བཞག་ནི་ཨིན་ན་ཨ་ནི་ཧོར་གུར་དཀར་རྒྱལཔོ་ཁྱོད་རའི་གི་ཏེ་ལག་པ་ལུ་ཨིན་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་ཡང་བློ་ཁྱོད་ལུ་གཏད་དེ་གི་སྦེ་བློ་སྙིང་བྲང་གསུམ་ཁྱོད་ལུ་གཏད་དེ་གི་སྦེ་མི་ཚེ་གང་ཁྱོད་དང་གཅིག་ཁར་སྡོད་ནི་སྦེ་ཐོན་ཡི་ཟེར། ད་ང་གིས་སླབ་མི་འདི་ཁྱོད་ཀྱིས་ཉན་དགོ་ཟེར། ང་ད་རིས་ལས་འགོ་བཙུགས་ཏེ་ཧོར་ལུ་འགྱོ་ནི་ཨིན། ད་ཧོར་ལུ་འགྱོ་བའི་གི་ཉིནམ་ནངས་པ་ལས་ར་འགོ་བཙུགས་ཏེ་གི་སྦེ་འབད་ཞིནམ་ཁྱེད་ཧོར་གྱི་རྒྱལ་བློན་འདི་ཚུ་དམག་དང་བཅས་པ་སྦེ་ནཱ་ལུ་མ་བཞུགས་པར་ཧོར་ལུ་ལོག་བྱོན་དགོ་ཟེར། ད་གླིང་ཆ་ཁྱབ་སྦེ་ཏེ་ད་ལྟོ་བཟུམ་སྦེ་ར་དམག་མི་རྐྱབ་པར་ཏེ་ཁོང་རའི་གི་རྫོང་བཙན་བཞུགས་ཏེ་གི་སྦེ་ཁོང་གིས་ཧོར་གྱི་རྟིང་བདའ་དེ་ལས་དམག་རྐྱབ་པར་མི་འོང་འདི་ཏེ་ ཏེ་དེ་སྦེ་ཐག་ཆོད་ཡི་ཟེར། དེ་འབད་ནི་འདི་གིས་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཧོར་དང་གླིང་གི་བར་ན་ཀོ་ལུ་ཏེ་དར་དཀར་ཡུག་གཅིག་སྦེ་དྲི་མ་མེད་པ་སྦེ་གཅིག་གིས་གཅིག་ལུ་སྐྱོན་མེད་པ་སྦེ་འཁོན་འཛིན་མེད་པ་སྦེ་དེ་ལས་ཏེ་བསྲེ་ལྷད་མེད་པ་སྦེ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཆད་ནི་མེད་པའི་གི་འགྱུར་བ་མེད་པའི་གི་ཏེ་དར་གྱི་མདུད་ཕུད་འདི་ད་ཨ་ནི་སྦེ་བཏབ་ནི་ཨིན་ཟེར། འགྱུར་བ་མེད་པ་སྦེ་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལྷག་བསམ་རྣམ་དག་གི་ཐོག་ལུ་བསམ་པ་དཀར་གྱི་ཐོག་ལུ་སྦེ་དེ་ནི་འདི་སྡོད་དགོ་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཉིནམ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་གཅིག་གིས་གཅིག་ལུ་ཕར་ལྟ་སྲིད་ཚུར་ལྟ་སྲིད་ཕར་ལྟ་བདེ་ཚུར་ལྟ་བདེ་དོ་གི་ད་ཨ་ནི་གི་འཁོན་འཛིན་དང་ཤ་འཁོན་འདི་ཚུ་འོང་དོ་འོང་ཟེར། ད་ཨ་ནི་འདི་ཚུ་གཅིག་གིས་གཅིག་གི་བློ་ལས་བརྗེད་དགོ་ཟེར། ད་ལྟོ་ཚུན་ཚོད་འབད་ཚར་མི་འདི་ད་ཐལ་ཚརཝ་སྦེ་བཞག་དགོ་ཟེར། ད་འདི་ལུ་ཁྱོད་ཀྱིས་དེ་སྦེ་ནཱ་ཟེར་ཡི་ལོ། ང་བཅས་ཀྱིས་ཕར་ཨ་ནི་སྦེ་འབད་ལོ་ཟེར་མི་གི་ལོ་རྒྱུས་ཐོན་ནི་མེད། བློ་གིས་བཀོད་ནི་མེད་ཟེར། ཨ་ནི་ད་རིས་ཉིནམ་ད་རིས་ལས་འགོ་བཙུགས་ཏེ་ཐལ་ཚརཝ་སྦེ་ཐག་གཅོད་དགོ། ང་བཅས་ར་སླབ་མས་ད། གདན་ལྕུག་ཁ་ཁ་གྲུ་བཞི་གཅིག་གི་འོག་ལུ་སྐུདཔ་སྣ་ལྔ་བརྒྱ་ཚང་སྦེ་ཚངམ་སྦེ་ཤོངམ་སྦེ་འབད་དགོ་ཟེར་སླབ་པའི་ལོ་རྒྱུས་མས། ད་ང་བཅས་འཇིག་རྟེན་དཔྱེ་གཏམ་ནང་ལུ་ཏེ་སླབ་ནི་འདུག་སྨོ་ལགས། གདན་ལྕུག་ཁ་ཁ་གྲུ་བཞི་ཟེར་མི་འདི་ར་ཨིན་མས། སྡོད་ན་རང་ཡང་མ་ཤོངམ་ཟེར། ཏེ་དགའ་ན་ཁྱོད་ཡང་ལོག་ཤོག་ཁྱོད་དང་ང་སྦེ་སྡོད་གེ་ཟེར་མི་གཙང་མ་ཅིག་འདུག་པ་སྨོ་ལགས། ཨ་ནི་བཟུམ་སྦེ་ད་ག་ཅི་སླབ་སྨོ། ལུས་ཤོང་ས་སེམས་ཤོང་ས་ལུས་ཤོང་དགོ་ཟེར་སླབ་པའི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་གདན་ལྕུག་ཁ་ཁ་གྲུ་བཞི་གཅིག་གི་འོག་ལུ་དེ་ལས་ཏེ་སྐུདཔ་སྣ་ལྔ་བརྒྱ་ཚང་ཅིག་ཆ་ཚང་སྦེ་ཚངམ་སྦེ་ད་ཨ་ནི་གི་ཐོག་ལུ་གཅིག་གིས་གཅིག་ལུ་གནོད་པ་མེད་པར་སྦེ་ད་ཨ་ནི་སྦེ་སྡོད་དགོ་ཟེར་གྱི་ལོ་རྒྱུས་མས། འཆམ་མཐུན་སྦེ། ཏེ་དེ་བཟུམ་སྦེ་ཁྱོད་དང་ང་ད་ཨ་ནི་སྦེ་ཏེ་མི་ཚེ་གཅིག་ཏེ་དགའ་བ་དང་སྐྱིད་པའི་གི་ཐོག་ལུ་སྡོད་ནི་ཨིན་ཟེར་ལོ་རྒྱུས་མས་ལགས། ད་ཨ་ནི་སྦེ་འབད་བ་ཅིན་དེ་ལས་བ་དགའ་བའི་གི་ལཱ་ཅིག་དེ་བ་སྐྱིད་པའི་གི་མི་ཚེ་ཅིག་ཏེ་མི་ཐོན་འོང་ཟེར། ད་དེ་འབད་ནི་འདི་གིས་ད་ངེ་གི་ཁ་ཐུག་ལས་དེ་ལས་འདི་བབས་ས་ཤ་ཚ་ཧིང་ཚ་མེད་པའི་གི་ལོ་རྒྱུས་དེ་སྦེ་ཞུ་དོ་ཟེར། ད་ངེ་ང་གིས་ཞུ་མི་གི་གླུ་འདི་ལུ་འཁྲུལ་བ་རེ་ཐོན་སོང་པ་ཅིན་དེ་ལས་བཟོད་པ་བཞེས་ཟེར། ཏེ་ང་གིས་ཞུ་མི་གི་གཏམ་འདི་ལུ་ང་འཆལ་པ་ཟེར་དོན་དག་མེད་པའི་གི་ངག་རེ་བློ་རེ་ཐོན་སོང་པ་ཅིན་ཏེ་ཁྱོད་བཟོད་པ་བཞེས་ཟེར། ད་ཨ་ནི་སྦེ་སྒར་གྱི་མཐའ་མ་ལས་ཏེ་གླུ་འདི་ཨ་ནི་སྦེ་བཏངམ་ད་ལུ་ཏེ་གུར་དཀར་རྒྱལཔོ་འདི་ཡར་ལས་ཉན་སྡོད་དེ་འབད་ནི་འདི་གིས་ཏེ་གུར་དཀར་རྒྱལཔོ་འདི་གིས་ཐེ་ཚོམ་ཟ་ཡི་ཟེར་སླབ་མས། ཝའི་ཏེ་ཐད་རི་བ་རི་ཨིན་ན་སྨོ། སེང་ལྕམ་འབྲུག་མོ་འདི་ར་ཨིན་ན་མེན་ན་ཟེར། ད་ག་དེ་སྦེ་ཨིན་རུང་ར་ཐག་རིང་ས་ལས་ལེགས་ཤོམ་སྦེ་མི་མཐོང་པས། ད་དེ་གི་གདོང་ལེན་བཟུམ་ཅིག་སྦེ་ཏེ་ཁྱེད་ཀྱི་བ་དུར་གྱི་བ་དུར་ཐང་རྩེ་གཡུ་འབྲུག་ཟེར་མི་འདི་སྨོ། ཏེ་གནམ་མེད་ས་མེད་མདའ་གི་སྟོབས་ཤུགས་ནུས་པ་ཡོད་མི་འདི་གླིང་ལུ་ལྷག་བསམ་ཡོད་མི་འདི་ཨ་ནི་དང་ཏེ་བ་དུར་ཁྱུང་ལ་སྨུག་པོ་ཨ་ནི་དང་དེ་ལས་ཕྱག་ཞུ་མི་ཅིག་སྦེ་ཁྱེད་ཀྱིས་ཚར་གཅིག་བལྟ་སོང་ཟེར། ད་ཨ་ནི་སྦེ་བཀའ་གནངམ་ད་ལུ་ཏེ་ཐང་རྩེ་གཡུ་འབྲུག་གིས་ཏེ་དེ་སྦེ་ཞུ་ཡི་ཟེར་མས། ལགས་སོ་ཟེར། ད་ང་གིས་བལྟཝ་ད་འདི་ཐད་རི་བ་རི་ར་སེང་ལྕམ་འབྲུག་མོ་འདི་དེ་ལས་ཨིན་མས་སྨ་རེ་ཟེར། ད་འདི་ནང་ལུ་མོ་གི་ཕྱག་ཞུ་ཨམ་སྲུ་30་ཡང་འདུག་ཟེར། དེ་ལས་འདི་ར་མ་ཚད་རྟ་ཁ་ལུ་ཡང་ཁལ་བཀལ་ཏེ་གི་སྦེ་ར་དེ་ལས་ཏེ་བུམོ་མནའ་མ་བཏང་མི་གི་དེ་ལས་ཏེ་རྒྱུ་ནོར་ལོངས་སྤྱོད་དང་ང་བཅས་བཟུམ་ཅིག་འབད་བ་ཅིན་དེ་ལས་སྐྱེ་བོ་བགོ་བཤའ་དང་བཅས་པ་སྦེ་ཕུན་སུམ་ཚོགས་ཏོག་ཏོ་སྦེ་ར་མཐོང་འདུག་ཟེར། འབད་ཞིནམ་ཐང་རྩེ་གཡུ་འབྲུག་གིས་ཏེ་གནམ་མེད་ས་མེད་སྤྲོ་བ་འཕར་སྦེ་འབད་ཞིནམ་དེ་ལས་རྟ་དེ་ཁར་ཞོན་སྦེ་ཏེ་ཁོང་ད་སོང་ཡི་ཟེར་མས། དེ་ལས་ཁོང་ཨ་ནི་ཧོར་གྱི་དཔོན་གསུམ་ལྷོདཔ་ད་ལུ་དེ་ལས་དེ་ནང་གི་དེ་ལས་ཏེ་སྐྱེ་བ་འོང་མི་གི་མོ་སྐྱེ་བ་འོང་མི་གི་གླིང་གི་ཨམ། དེ་ལས་ད་ཨ་ནི་ཁོང་30་ཐམ་པ་འདི་གིས་རྟ་ཁ་ལས་མར་བབས་འབད་ཞིནམ་དེ་ལས་ཏེ་རེ་རེ་གིས་ཁ་བརྡ་རེ་བཏང་སྦེ་ད་ཏེ་ཁོང་དཔོན་གཡོག་གསུམ་ལུ་ཏེ་ད་དེ་ལས་ཏེ་ཕར་ཕུལ་དགོ་མི་གི་ཕུལ་ཆ་འདི་ཚུ་ཕུལ། ག་ར་འབད་སོང་ཅིན་ཁོང་ཆ་ཁྱབ་ཀྱིས་ཁོང་30་འདི་གིས་ཏེ་ལོ་རྒྱུས་དེ་སྦེ་ཡོད་དོ་མས། ཏེ་ཁོང་ལུ་ལོ་རྒྱུས་ག་ནི་མ་སླབ་པར་ཧོར་གྱི་སྒར་ནང་མ་འགྱོ་བར་ཏེ་རྟ་གི་ཁལ་འདི་ཚུ་ཕར་ཕབ་དགོཔ་ཕབ་སྤྲོད་དགོཔ་སྤྲོད་ཁ་བརྡ་བཏང་དགོཔ་བཏང་ག་ར་འབད་སོང་ཅིན་དེའི་འཕྲོ་ལས་ར་གླིང་གི་སྒར་འགྱིམ་སྟེ་གི་སྦེ་རྟ་རྒྱུག་བཏང་སྟེ་གི་སྦེ་ཏེ་ཚུར་ལོང་ལོང་སྦེ་ཁོང་ཆ་ཁྱབ་ཀྱིས་ལོག་སྟེ་གི་སྦེ་ཏེ་གླིང་གི་ཁ་ཐུག་ལུ་ལོག་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཁོང་ནེ་ཆུང་ཏེ་སྒྲོན་ནེ་མོ་ར་དང་ཏེ་མོ་གི་ཕྱག་ཞུ་མི་གི་བུམོ་གསུམ་ཡོདཔ་ཏེ་སྨོ་ཤིག། ཨ་ནི་ཏེ་ཁོང་བཞི་སྦེ་སྦེ་ཏེ་ཧོར་གུར་དཀར་གྱི་དེ་ལས་ཏེ་དམག་གི་བྱ་གི་ཕུ་ལུ་ཡོད་མི་གི་ཏེ་གུར་དཀར་གྱི་གུ་ཁྲི་ཤོམ་ཟེར་མི་འདི་འདུག་ཟེར་མས། ཨ་ནི་གི་ནང་ན་ལུ་ཏེ་གུར་དཀར་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་གདན་དྲངས་སྦེ་ད་ཨ་ནི་ནང་ལུ་བཙུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་ཏེ་ཇ་དང་ཆང་གི་བསུ་བ་ཟས་ནོར་གྱི་ལོངས་སྤྱོད་འདི་ཚུ་ཏེ་བསམ་མི་ཚར་སྦེ་དྲངས་སྦེ་ད་ཨ་ནི་གི་སྐབས་ལུ་དེ་ལས་ཏེ་ལོ་རྒྱུས་ཕར་སླབ་ཚུར་སླབ་ཏེ་གུར་དཀར་རྒྱལཔོ་འདི་དེ་ལས་ཏེ་ནེ་ཆུང་སྒྲོན་ནེ་འདི་དེ་ལས་ཏེ་སྤྱིར་བཏང་གི་མཁའ་འགྲོ་མའི་གི་སྤྲུལ་པ་སེང་ལྕམ་འབྲུག་མོ་གི་ནུམོ་ཞིག་ངོ་རིས་ཏེ་གནམ་མེད་ས་མེད་ཡོད་ནི་འདི་གིས་གུར་དཀར་རྒྱལ་པོའི་གི་སེམས་ཁར་འདི་ སེང་ལྕམ་འབྲུག་མོ་འདི་ར་ཨིནམ་འདྲས་མནོ་དོགས་པ་ཆུང་ཀུ་ཅིག་ར་མ་ཟ་བར་ཏེ་ཁོ་གནམ་མེད་ས་མེད་དྲོད་ཕག་ཕག་སྦེ་སྤྲོ་སིང་སི་སྦེ་ད་ཨ་ནི་སྦེ་སྡོད་ཅི་ཟེར་མས། ད་ཨ་ནི་གི་སྐབས་ལུ་ཏེ་མི་ཆུང་ཁ་བདེ་འདི་ད་ཨ་ནཱ་འདུག་ཟེར་ཨིན་མས་པ་ཏེ། མི་ཆུང་ཁ་བདེ་འདི་དོགས་པ་ཅིག་ཟ་ཅི་ཟེར་ཨིན་མས་ལགས། ཏེ་མི་ཆུང་ཁ་བདེ་འདི་ཤེས་པས་པ་ཏེ་སྨོ་ཤིག་ལགས། ག་ཅི་སྦེ་ཟེར་བ་ཅིན་སེང་ལྕམ་འབྲུག་མོ་འདི་ཁོ་ཧེ་མ་གེ་སར་རྒྱལ་པོའི་གི་གསོལ་དཔོན་ཨིན་མས་ཏེ། ཏེ་ཨ་ནི་འབད་ནི་འདི་གིས་ཏེ་སེང་ལྕམ་འབྲུག་མོ་ལུ་གནམ་མེད་ས་མེད་རྒྱུས་ཆ་ཡོད་ནི་འདི་གིས་མོ་མནོ་བསམ་བཏང་ཡི་ཟེར་མས། ཁོ་མནོ་བསམ་བཏང་ཡི་ཟེར་མས། ཝའི་བུམོ་འདི་ག་ཅི་ཨིན་ན་སྨོ། འདྲ་ནི་འདི་སེང་ལྕམ་འབྲུག་མོ་དང་ར་འདྲ་ཡི་ཟེར། དེ་འབདཝ་ད་ལུ་སེང་ལྕམ་འབྲུག་མོ་འདི་གིས་ང་བཅས་འབད་བ་ཅིན་ཟ་ཐབས་ཀྱི་ཁུར་ཚོད་འདི་དེ་བ་ཨ་ཙི་ཙི་དམའ་སུ་ཅིག་ཡོད་ཟེར། དཀར་ལ་དམར་བའི་མདངས་ཆགས་པ་སྦེ་ཡོད་ཟེར། ཉམས་འདི་དེ་བ་ཨ་ཙི་ཙི་འཇའ་སུ་ཅིག་ཡོད་ཟེར། ག་ཅི་ཨིན་ན་སྨོ། གདོང་ཡང་ད་དཀརཔོ་ཡོད་མི་འདི་ཁ་ལུ་དམར་པོའི་མདངས་འདི་ཚུ་ཡོད། དེ་ལས་ཏེ་ཤ་འདི་ཚུ་ག་ར་སྐམ་ཡར་སོ་ལོ་ཟེར། ཏེ་ཁོ་མནོ་བསམ་ཅིག་བཏང་ཡི་ཟེར་མས། ད་མོ་གི་སེམས་ཁ་ལུ་ཚ་གྱང་སྡུག་བསྔལ་སྦོམ་ཅིག་ཕོག་ར་ཕོག་ཅི་འོང་ནི་མས་ཟེར། ན་ཧིང་གླིང་གི་དམག་འདི་ཧོར་ལུ་འོང་། ག་ཅི་ལོ་ལགས། ཧོར་གྱི་དམག་འདི་གླིང་ལུ་འོང་། དེ་ལས་ཏེ་གེ་སར་རྒྱལཔོ་འདི་བྱང་ལས་བྱོན་ནི་མེད་པས། དེ་ལས་མོ་ཨ་ནི་གི་སེམས་སྡུག་འདི་གིས་སྦེ་ཚ་གྱང་འདི་གིས་སྦེ་འབད་ཞིནམ་ཉམས་ཡང་ཤོར། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་བཟོ་ཨ་ནི་སྦེ་མ་སྡོད་པར་འབད་ནི་འདི་གིས་ཏེ་གདོང་ཁ་གི་དེ་ལས་ཏེ་ཁུར་ཚོད་དམརཔོ་དཀར་ལ་དམར་བའི་མདངས་ཆགས་པ་འདི་ཡལ། དེ་ལས་ཉམས་ཡང་ཨ་ནི་སྦེ་ཤོར་འབད་མི་འདི་ཨ་ནི་ཨིནམ་འདྲས་ཟེར་མནོ་བསམ་བཏང་མི་ཆུང་ཁ་བདེ་འདི་བརྟག་ཞིབ་ར་མ་བྱས་ཟེར་སླབ་མས། ཨ་ནི་གིས་སྦེ་མོ་སེམས་ཁ་ལུ་ཚ་གྱང་ཕོག་སྟེ་གིས་སྦེ་ཨིནམ་འོང་ནི་མས་ཟེར། དེ་ལས་ཏེ་མོ་ཁོ་གིས་བརྟག་ཞིབ་ར་མ་བྱས་པར་སྦེ་དེ་ལས་འབྲེལ་བ་ར་མ་འཐབ་པར་སྡོདཔ་ཨིན་མས་ཟེར་སླབ་མས། དེ་འབད་ནི་འདི་གིས་མི་ཆུང་ཁ་བདེ་འདི་གིས་དེ་ལས་ཧ་ར་མ་གོ་ཡི་སྨོ་ཤིག་ལགས། ད་ཁོང་གི་དོགས་པ་འདི་ར་ཨ་ནི་མི་ཆུང་ཁ་བདེ་དང་ཨ་ཁུ་ཁྲོ་ཐུང་འདི་གིས་སྐྱེ་ས་སྐྱེ་ད་གི་དོགས་ཏེ་གིས་སྦེ་དེ་ཨིན་པས་ལགས། དེ་བཞིན་དུ་ཐང་རྩེ་གཡུ་འབྲུག་དང་ཤན་པ་རྨེ་རུ་རྩེ་གིས་ངོ་ཤེས་པས། ཏེ་ཁོང་གཉིས་གླིང་ལུ་དགའ་ནི་འདི་གིས་ཁོང་གཉིས་ཆ་མི་སླབ་པས། དེ་ལས་གཞན་མི་འདི་ཚུ་གིས་ཁོང་སེང་ལྕམ་འབྲུག་མོ་དང་གནས་ཆུང་མགྲོན་གཉེར་ཚུ་མིག་གིས་ར་མ་མཐོང་མས། ད་ཨ་ནི་ཤན་པ་རྨེ་རུ་རྩེ་དང་ཨ་ནི་ཚུ་གིས་ངོ་འདི་ཤེས་པས་པ། དེ་འབདཝ་ད་ལུ་ཁོང་གིས་ད་ཨ་ནེམ་ཅིག་སྦེ་དམག་འདི་མཇུག་བསྡུ་ད་པ་ཅིན་ལེགས་ཤོམ་མས་ཟེར་མི་གི་མནོ་བསམ་བཏང་མི་ཤུལ་ཁོང་གིས་ལོ་རྒྱུས་ར་མ་སླབ་མ་ཚད་ཐང་རྩེ་གཡུ་འབྲུག་འདི་གིས་ཁོ་གི་སེམས་ཁ་ལུ་འདི་ཐད་རི་ཐང་རྩེ་གཡུ་འབྲུག་གིས་མིག་གིས་མ་མཐོང་ཟེར་མས། སེང་ལྕམ་འབྲུག་མོ་མཐོང་མི་འདི་ཤན་པ་འདི་ར་ཨིན་མས། ཏེ་ཨིན་རུང་ར་ཐང་རྩེ་གཡུ་འབྲུག་འདི་ཁོ་སེམས་གསལ་ར་གསལ་ནི་འདི་གིས་ང་བཅས་ཀྱི་སེམས་ཁ་ལུ་ཡང་ཨ་ནེམ་ཅིག་ཆགས་ནི་ཡོདཔ་འདི་སྨོ་ལགས། ཨ་ནི་འདི་ཨ་ནི་ཨིན་ར་མེན་མས། ཨ་ནི་འདི་ཨ་ནི་ཨིན་མས་ཟེར་ཨ་ནི་སྦེ་ང་བཅས་ར་རིག་པ་གི་ཐོག་ལས་སྦེ་ཤར་དོ་བཟུམ་སྦེ་ཐང་རྩེ་གཡུ་འབྲུག་འདི་གིས་མནོ་བསམ་བཏང་ཡི་ཟེར་མས། ཝའི་ཨ་ནི་འདི་ཁོང་ཐང་རྩེ་གཡུ་འབྲུག་འདི་གིས་སེང་ལྕམ་འབྲུག་མོ་འདི་དང་གནས་ཆུང་གཉིསཔོ་འདི་ཧེ་མ་ལས་མཐོང་ར་མ་མཐོང་ཟེར་མས། མ་མཐོང་ཟེར་ཅི་རུང་ར་ཁོ་གི་སེམས་ཁ་ལུ་ཨ་ནི་སྦེ་མནོ་བསམ་བཏང་ཅི་ཟེར་མས། ད་འདི་འདི་སེང་ལྕམ་འབྲུག་མོ་འདི་ཨིན་ར་མེན་མས། སེང་ལྕམ་འབྲུག་མོ་འདི་གི་ནུམོ་གནས་ཆུང་མགྲོན་གཉེར་ཟེར་མི་ཅིག་ཡོད། ཨ་ནི་མོ་ཐད་རི་བ་རི་ཨིན་མས་སྨ་རེ་ཟེར། གླིང་འདི་ཚུ་གིས་ཐབས་ཤེས་སྟོན་ནུག་ཟེར་མནོ་བསམ་བཏང་ཁོ་གི་སེམས་ཁ་ལུ་ཁྲ་ལམ་ལམ་སྦེ་འདི་ཐད་རི་བ་རི་ར་སེང་ལྕམ་འབྲུག་མོ་མེན་མས། གནས་ཆུང་མགྲོན་གཉེར་འདི་ཨིན་པས་ཟེར་ཨ་ནི་སྦེ་ཤར་ཅི་ཟེར་ཨིན་པས་ལགས། དེ་འབདཝ་ད་ལུ་ཁོ་གིས་ག་ནི་མ་སླབ་ཟེར་མས། ད་ཤན་པ་རྨེ་རུ་རྩེ་གིས་དེ་ལས་དེ་ཤུལ་ལུ་ར་ད་ཐག་བཅད་ད་ཡི་ཟེར་མས། ཡ་ཟེར་འབདན་ད་འབདན་ད་རིས་གླིང་གི་དཔའ་བརྟུལ་30་དང་དེ་གི་ནང་དོན་གཉིས་ལས་གླིང་གི་དཔོན་རྒྱ་ཚ་ཞལ་དཀར། དེ་ལས་ཆོས་ལུ་དར་འཕེན་ཨ་ཁུ་སྤྱི་དཔོན་གསུམ་ལུ་བློ་དང་གྲོས་ཡོད་ཟེར་གོ་ཡི་ཟེར། ཡོད་ཡོད་གོ་ཟེར། ཁོང་ལུ་ཆ་ཁྱབ་ལུ་ཁོང་ལུ་བློ་ཁོག་ཡོད་ཟེར། ཁོང་ལུ་ཐབས་ཤེས་ཡོད་ཟེར། གྲོས་མཐུན་མཁས་དྲགས་ཨིན་ཟེར་ལོ་རྒྱུས་གོ་ཡི། ཡོད་ཡོད་དགོཔ་ཅིག་ར་ཨིན་ཟེར། ཨིན་རུང་ར་ཁོང་གིས་ཨ་ཙི་ཙི་ཕྱི་སོ་ཡི་ཟེར། ད་དང་པ་ལས་ར་བཏང་ད་པ་ཅིན་ལེགས་ཤོམ་བཏང་ཡི་པ་ཟེར། དང་པ་དེ་སྦེ་མི་དང་པ་དེ་ཨ་ནི་སྦེ་དམག་འཐབ་སྟེ་གིས་སྦེ་མི་མང་ཧོད་ཟེར་ཅིག་ཆུ་ནང་བཏང་བསད་ཨ་ནི་སྦེ་འབད་དགོཔ་ཐོན་སོ་ཡི་ཟེར། བར་ན་ཀོ་ལུ་ཏེ་ཁོང་ར་ཆ་ཁྱབ་དེ་ལས་ཏེ་དམག་མཚམས་འཇོག་སྦེ་རྫོང་བཟུང་སྡོད་དགོཔ་ཐོན་ཡི་ཟེར། ད་མཐའ་མ་མཇུག་ར་ད་སེང་ལྕམ་འབྲུག་མོ་འདི་བསམ་པ་དཀར་རིས་ཀྱི་ཐོག་ལས་སྦེ་ཧོར་ལུ་བཏངམ་ཨིན་པས་ཟེར། ད་ང་བཅས་ཀྱིས་ཤོག་ཟེར་འབོ་འབོཝ་མེད་པར་ད་རོགས་ནཱ་མཐོང་འདུག་ཟེར། ད་དེ་ར་ཨིན་ཟེར། ད་འབདན་ང་བཅས་ཀྱིས་མནོ་བསམ་བཏང་མི་གི་དོན་དག་འདི་འགྲུབ་ཨིན་ཟེར་ཏེ་ཤན་པ་རྨེ་རུ་རྩེ་གིས་ད་ཨ་ནི་སྦེ་དེ་ལས་ཐག་བཅད་དེ་གིས་སྦེ་ད་ད་ལྟོ་ར་ཧ་གོ་ཤེས་ཀྱི་འདུག། དོ་རུང་ཚུར་ཐེབས་ཐོན་གྱི་འདུག། ད་ཨ་ནི་སྦེ་ད་འབདན་ང་བཅས་དགོ་མི་གི་ལཱ་འདི་གྲུབ་ར་གྲུབ་སོ་ཡི་ཟེར། ཁོང་ཆ་ཁྱབ་ཀྱིས་ཏེ་ཨ་ནི་ཧེ་མ་ལས་འབད་ནི་ཨིན་ས། དེ་ལས་ཏེ་དེ་ཚུན་ཚོད་གནང་བཞག་སྟེ་གིས་སྦེ་ཧེ་མ་ལས་ཨ་ནི་སྦེ་འབད་ད་པ་ཅིན་ཏེ་ང་བཅས་ལུ་དམག་ཁོང་རའི་གི་ཕར་ལུ་དེ་ལས་གེ་སར་གྱི་ནུ་གཅུང་རོང་ཚ་དམར་ལེབ་སྤྱི་དཔོན་གྱི་སྲས་དེ་ལས་ཏེ་ག་ཅི་ལོ་སྣང་ངུ་གཡུ་སྟག། དེ་ལས་ཏེ་དཔའ་བརྟུལ་བརྒྱད་ཡོད་སྨོ། གཟིག་འཕེན་གཙོས་པའི་གི་དེ་སྦེ་ཤི་དགོཔ་མིན་འདུག་ཟེར། དམག་མ་ཡོད། ང་བཅས་ཧོར་ལུ་གུར་དཀར་རྒྱལཔོ་ཁོ་རའི་གི་སྲས་ཁྲི་བརྟན་ཟེར་མི་འདི་གིས་གཙོས་པའི་གི་དེ་ལས་ཏེ་ཧོར་གྱི་རྒྱལཔོ་གུར་སེར་གྱིས་གཙོས་པའི་གི་ཏེ་བ་དུར་ཤན་པ་དམག་འབུམ་ཕྱེད་དང་གསུམ་དེ་ཅིག་ དེ་ལས་ཏེ་ཤི་དགོཔ་མིན་འདུག་ཟེར། ད་ཨིན་རུང་ར་ད་རོགས་ང་བཅས་ཀྱིས་ཤོག་ཟེར་འབོ་འབོཝ་མེད་པར་རོགས་ནཱ་ཐོན་འདུག་ཟེར། འབདན་ང་བཅས་ཨ་ནི་ཅིག་སྦེ་མཚམས་ཚད་དགའ། ད་འབདན་ཞག་གསུམ་སྡོད་ནི། ད་ཞག་གསུམ་གྱི་རྒྱབ་ཁ་ལས་ཞག་གསུམ་ཚུན་ཚོད་ནང་འཁོད་ལུ་ཁོང་གིས་གཏམ་དང་ལོ་རྒྱུས་ཤུལ་ད་ག་ཅི་སླབ་ནི་ཡོད་ག་ཨ་ནི་སྒུག་གེ། ཨ་ནི་མེད་པ་ཅིན་ཞག་གསུམ་ལས་ད་ང་བཅས་ར་གི་ཧོར་གྱི་རྒྱལཔོ་བློན་པོ་དམག་དང་བཅས་པ་སྦེ་རང་ཡུལ་ལུ་དེ་ལས་ཏེ་དགའ་དགའ་སྤྲོ་སྤྲོ་གི་ངང་ལུ་སྦེ་ལོག་ནི་ཨིན་སྨ་རེ་ཟེར། ད་འབདན་སེམས་མེད་དེ་ཡི་གོ་ཟེར། ད་ད་རེས་ཀྱི་གཏང་མ་ཟེར་རུང་ད་རེས་ཀྱི་ཏེ་ལཱ་ཟེར་རུང་ཏེ་དགའཝ་ཟེར་རུང་སྐྱིདཔ་ཟེར་རུང་དེ་ལས་ཏེ་གཏང་མ་བྱུངམ་ཟེར་རུང་ཏེ་ང་བཅས་ར་གི་ཚ་ཁ་ཚུདཔ་ཟེར་རུང་ད་ཨ་ནི་ཨིན་སྨ་རེ་ཟེར། ཤན་པ་རྨེ་རུ་རྩེ་གིས་ཏེ་ཨིནམ་བཟུམ་སྦེ་ད་ཨ་ནི་སླབ་ད་ལུ་དེ་ལས་ཏེ་གི་འཇམ་ནན་སྦེ་དེ་ལས་ཏེ་ཁ་ནི་མི་འབད་བ་ཅིན་དོ་རུང་ཐང་ཅིག་གཡུ་འབྲུག་འདི་གིས་དེ་ལས་སླབ་ཅི་ཟེར་མས། ཡ་ཟེར། ཨིན་ཨིན་ཟེར། ཤན་པ་གིས་སླབ་མི་འདི་བདེན་ར་བདེན་ཟེར། ད་རང་གི་མཚམས་ཚོད་རང་གིས་བཟུང་སྟེ་གི་སྦེ་ད་ཨ་ནི་སྦེ་ཁ་བཙུམ་བཙུམ་སྦེ་མ་སྡོད་པ་ཅིན་ད་ལྟ་མ་བདེན་པ་གཞན་ལུ་ཡོད། ལྟ་མ་བདེན་མ་བདེན་མ་བདེན་བདེན་སྦེ་འགྱོ་ནི་གི་ཉེན་ཁ་ཡོད། ད་རང་གི་ལག་པར་ཚུད་མི་གི་ཅ་ལ་འདི་རང་ཐོབ་ཤེས་ཅིག་ལས་དགོ་མི་འདི་ཐོབ་ཤེས་ཅིག་ལས་ཁུ་སིམ་སི་སྦེ་ཡར་དྲག་ཟེར། དོ་རུང་དེ་སྦེ་སྡོད་པ་ཅིན་ལེགས་ཤོམ་མི་ཐོན་འོང་ཟེར། དེ་གིས་ཡང་གླིང་གི་མགུ་སྐོར་འོང་ཤུལ་ད་འོང་ག་ཅི་འོང་ཟེར། དེ་འོ་འདི་ད་ཤན་པ་རྨེ་རུ་རྩེ་གིས་ཞུ་མི་འདི་ཐད་རི་བ་རི་བདེན་ར་བདེན་ཟེར། ད་འབདན་ང་བཅས་ཡུན་མ་རིངམ་ང་བཅས་ཧོར་གྱི་དམག་འདི་ཚུ་དེ་ལས་ཏེ་ལོག་འགྱོ་ནི་འདི་དེ་ལས་ཏེ་ཐག་ཆོདཔ་ཨིན་ཟེར། ཏེ་ཧོར་གྱི་དམག་དཔོན་ཡོད་ན་མེད་ན་ཁོང་གཉིས་ཏེ་ཁོང་གཉིས་ཀྱིས་ཐག་ཆོད་པའི་ངང་ལས་ད་གུར་དཀར་རྒྱལཔོ་འདི་ད་སེང་ལྕམ་འབྲུག་མོ་འདི་ཐོབ་ཅི་ཟེར་མནོ་བསམ་བཏང་། དེ་ལས་ཏེ་ད་ཨིན་ཨིན་ཟེར་སྦེ་ཏེ་ད་འགྱོ་ནི་ཨིན་ཟེར་ཏེ་དམག་ལོག་འགྱོ་ནི་སྦེ་དེ་ལས་ཏེ་ཞལ་གྱིས་བཞེས་ཅི་ཟེར་མས། ཁས་བླངས་ཅི་ཟེར་ཨིན་པས། དེ་ལས་ཏེ་རྒྱལ་པོ་གིས་ཁས་བླངས་ཐག་བཅད་པའི་ངང་ལས་ཏེ་ཧོར་གྱི་མི་འདི་ཚུ་ཏེ་བཙོན་ཐགཔ་བཏགས་བཞག་མི་གི་བཙོན་འདི་ཐགཔ་ཁོལ་བཏང་དོ་བཟུམ་གྱི་སེམས་ཁ་ལུ་གནམ་མེད་ས་མེད་དགའ་བ་དང་སྤྲོ་བ་བྱུང་སྟེ་གི་སྦེ་དམག་རྐྱབ་ནི་ཟེར་མི་ཚུ་ཐབས་ར་མེད་པར་ལྟག་ལས་མར་གྱི་བཀའ་འབད་ནི་འདི་གིས་མ་གཏོགས་ཅིག་ལུ་རང་གི་སྲོག་རོགས་ལུ་སྤྲོད་ནི་ཨིན་པས། དེ་ལས་ཏེ་ལྟདམོ་སྟོན་ནི་མེན་པས། དེ་ལས་རང་གི་ལུ་ཏེ་བུ་གཞི་བུམོ་གསོ་ནི་འདུག་སྨོ། ཨ་ནི་འབད་ནི་འདི་གིས་ཁོང་ཆ་ཁྱབ་སྦེ་གནམ་མེད་ས་མེད་བཙོན་ཐག་པ་གིས་ཐགཔ་བསྡམས་བཞག་མི་བཙོན་འདི་ཚུ་ཐགཔ་ཁོལ་བཏང་དོ་བཟུམ་མའི་གི་དགའ་སྤྲོ་དཔག་ཏུ་མེདཔ་ཅིག་ད་ཨ་ནི་སྦེ་བྱུང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཞག་གསུམ་ལང་མི་གི་ཤུལ་མ་ལུ་དེ་ལས་ཏེ་ཞག་གསུམ་ལང་མི་ནང་ལས་ཏེ་ཧོར་གུར་དཀར་གྱི་དམག་གི་བཀོད་རྒྱ་འདི་ཚུ་ག་དེ་སྦེ་འགྱོ་ནི་གི་འགྱོ་ཐངས་འདི་ཚུ་ཏེ་ཧེ་མ་ཡར་ཧོར་ལས་མར་ད་གླིང་དུ་དམག་འོང་དོ་བཟུམ་སྦེ་དེ་ལས་ཏེ་དམག་འདི་ཚུ་ལས་རུ་ཁག་ཨ་ནི་སྦེ་དེ་ལས་སྒྲིག་སྟེ་གི་སྦེ་དེ་ལས་ཏེ་ཞག་གཉིས་ད་ཨ་ནི་སྦེ་སྡོད་ཅི་ཟེར་མས། དེ་ལས་དེ་གི་ནངས་པ་དེ་ལས་ཏེ་ག་ག་ར་བཏུལ། རང་རང་སོ་སོ་གི་གོ་ཁྲབ་དང་གོ་མཚོན་འདི་ཚུ་གྱོན། གྲ་སྒྲིག་རྐྱབ། ད་དེ་ལས་ཏེ་དང་པ་ར་དེ་ལས་ཏེ་རྟ་ཁུར་ཆ་འབག་མི་གི་རྟ་ཁལ་ཨ་ནི་འདི་ཚུ་ཏེ་ཧེ་མ་བཏང་ཡི་ཟེར་ཨིན་པས་ལགས། དེ་ལས་དེ་གི་ཤུལ་ད་དེ་གི་སྦེ་ཏེ་ཐོབ་ཐང་དང་འཁྲིལ་ཏེ་གི་སྦེ་ཧོར་གྱི་དེ་ལས་ཏེ་རྒྱལཔོ་དང་བློན་པོ་གི་རིགས་འདི་ཚུ་དེ་ལས་ཨ་ནི་བཙུགས་ཅི་ཟེར་མས། ད་ཤུལ་ད་དེ་གི་སྦེ་དེ་ལས་དམག་དཔོན་དམག་གི་རུ་སྣེ་མི་གི་ཤུལ་ད་དེ་གི་སྦེ་དེ་ལས་ཏེ་ཤན་པ་རྨེ་རུ་རྩེ་གི་དམག་དང་དེ་ལས་དེ་ཚུ་དང་གཅིག་ཁར་སྦེ་ཏེ་དམག་དཔོན་སྦེ་བ་དུར་ཁྱུང་ལྷ་སྨུག་པོ་ཟེར་མི་འདི་གིས་གཅིག། ཤན་པ་རྨེ་རུ་རྩེ་ཁོ་ར་གིས་གཉིས། དེ་ལས་སྟོབས་ཆེན་གླང་པོ་ཁྲ་བོ་ཟེར་མི་འདི་གིས་གསུམ། ཐང་རྩེ་གཡུ་འབྲུག་ཨ་ནི་ཁོང་བཞི་གིས་སྦེ་ཏེ་དམག་གི་རྗེས་ནན་ཏེ་གི་སྦེ་འུར་སྒྲ་དང་བཅས་པའི་གི་ཐོག་ལས་སྦེ་དེ་ལས་ཏེ་ཧོར་གྱི་དམག་འདི་ལུ་ཧོར་འགྱིམ་སྟེ་གི་སྦེ་འགྱོ་ནི་དེ་ལས་འགོ་བཙུགས་ད་ཡི་ཟེར་ཨིན་པས་ལགས། དེ་ལས་རིམ་པ་བཞིན་དུ་གི་སྦེ་གྱལ་བཙགས་ཏེ་གི་སྦེ་འགྱོ་སྟེ་གི་སྦེ་དེ་ལས་ཏེ་ནི་གི་ནངས་པ་དེ་ལས་ཏེ་ཧོར་གྱི་དམག་འདི་དེ་ལས་ཏེ་ཨ་ཕྱི་འདུ་ཐང་ཟེར་མི་འདི་ནང་ལུ་དེ་ལས་ཏེ་ས་གོ་ཅིག་ཡོད་དོ་མས། ཨ་ནི་ནང་ལུ་ཨ་ནི་ཧོར་གྱི་ས་ཆ་ནང་ལྷོདཔ་མས། ད་ཡུལ་ཧ་ལམ་ཨ་ནི་མ་ལྷོད་པས། ཨ་ནི་ཧོར་དང་གླིང་གི་ས་མཚམས་ཀྱི་བརྒལ་ནི་གི་ཨ་ནི་ལྷོདཔ་ད་ལུ་དེ་ཚེ་ཞག་ཅིག་ཏེ་དམག་སྒར་འདི་ཨ་ནཱ་རྐྱབ་སྟེ་གི་སྦེ་དེ་ལས་ཨ་ནཱ་སྡོད་ཅི་ཟེར་ཨིན་པས་ལགས། དེ་ལས་དོ་རུང་དེ་གི་ནངས་པ་རིམ་པ་བཞིན་དུ་གི་སྦེ་འགྱོ་སྟེ་གི་སྦེ་ད་ཧོར་དེ་ལས་གླིང་དང་ཧོར་དམག་འགོ་དང་དང་པ་རྐྱབ་ས་གི་ཡར་ལྷ་སེའུ་ཟེར་མི་འདི་ཅིག་ཡོདཔ་སྨོ་ལགས། ཨ་ནི་གི་ལ་འདི་གི་ཏེ་རྩ་བ་ལས་ཕར་སྦེ་འགྱོ་སྟེ་དེ་ཚེ་སྒར་འདི་ད་ཨ་ནཱ་ལུ་ཏེ་སྡོད་ཅི་ཟེར་ཨིན་པས་ལགས། ཏེ་ཨ་ནི་གི་སྐབས་ལུ་དེ་ལས་ཏེ་ཧོར་འདི་ཚུ་བློ་བདེ། ད་འབདན་ཟེར་མནོ་ཐོབ་ཅི་ཟེར་མནོ་འགྱོ། གླིང་འདི་ཚུ་ད་དམག་ལོག་ཡར་སོ་ཡི་ཟེར་ཏེ་བློ་བདེ་པ་པ་སྦེ་ཧོར་དང་གླིང་གཉིས་ཆ་ར་བློ་བདེ་སེམས་སྐྱིད་པའི་གི་ངང་ལུ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་རྒྱ་ཚ་ཞལ་དཀར་འདི་ཏེ་ཁོང་ཆ་ཁྱབ་ཀྱིས་ཏེ་ཐབས་ཤེས་ཅིག་མ་འབད་བ་ཅིན་དོ་རུང་རྒྱ་ཚ་གི་གཞུང་མ་ཏོག་གིས་བཏོག་སྟེ་གི་སྦེ་ཏེ་ཁོང་ཆ་ཁྱབ་ཀྱིས་རྒྱ་ཚ་ལུ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་དཔོན་འབད་ནི་འདི་གིས་ཏེ་ཆབ་ཆུ་འདི་ཚུ་ཏེ་ཆང་འདི་ཚུ་དྲང་དགོ་དོ་མས། ད་ཨ་ནི་ནང་ལུ་ད་ང་བཅས་ར་གི་མི་གི་སེམས་ཏེ་གནམ་མེད་ས་མེད་ དྲན་མ་ཚུགསཔ་བཟོ་ནི། གེ་སར་ཡར་བྱང་ལུ་ད་ཨ་ནི་སྦེ་བཞག་ཡི་སྨོ་ལགས། ཨ་ནི་གི་ཏེ་རིལ་བུ་ཡོད་དོ་མས། རིལ་བུ་འདི་ཚུ་བཏབ་ཞིནམ་དེ་གིས་རྒྱ་ཚ་ཞལ་དཀར་སེམས་ཁ་ལུ་ག་ནི་དྲན་ནི་མེདཔ་བཟོ། ཉིནམ་རེ་ཨ་ཙི་རེ་ཨ་ཙི་རེ་སྦེ་ཏེ་ན་ནི་ཚ་ནི་འདི་མི་ཕོག་དོ་མས། དེ་འབདཝ་ད་ལུ་སེམས་ཨ་ནི་སྦེ་བརྗེད་འགྱོ་དོ་མས། ཏེ་ད་ཨ་ནི་འབད་ནི་འདི་གིས་ཏེ་རྒྱ་ཚ་རྫོང་ནང་བྱོན་ཏེ་གི་སྦེ་ཕར་ལས་དམག་གི་སྒར་ནང་ཨ་ནཱ་ལས་དེ་ཚེ་སེང་ལྕམ་འབྲུག་མོ་ཕར་བྱོན་ཡོདཔ་སྨོ། དམག་སྒར་གྱི་ཕར་ཨ་ནཱ་ལས་ཏེ་གླུ་བྱིན་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་དེ་ལས་རྒྱ་ཚ་གི་སེམས་ཁར་ཧོར་དང་གླིང་འདི་ཚུ་ག་དེ་སྦེ་དམག་འཐབ་ཅི་ག་ཟེར། དེ་ལས་ཏེ་གནམ་སྒོ་གཡུ་སྟག་དང་རོང་ཚ་དམར་ལེབ་གཉིས་དམག་ལུ་ག་དེ་སྦེ་ཤོར་ཡི་ག་ཟེར། གེ་སར་བྱང་ལུ་ག་དེ་སྦེ་བྱོན་བྱོནམ་ཨིན་ན་ཟེར་བའི་གི་ལོ་རྒྱུས་འདི་ཚུ་ག་ར་སེམས་ཁ་ལས་བརྗེད་དེ་གི་སྦེ་དེ་ལས་ཏེ་ག་ཏེ་ཐོན་བྱོན་ནི་གི་རང་དབང་མེད་པར་ཁོ་རའི་གི་ཕོ་བྲང་འདི་གི་ནང་ན་ར་མཚམས་བཟུམ་སྦེ་ད་ཨ་ནི་སྦེ་བཞུགས་དགོཔ་ཐལ་ཅི་ཨིན་ཟེར་ཨིན་མས་ལགས། ཁོ་རའི་གི་གདོང་ཁར་ཚུད་ཚུད་པའི་ལཱ་འདི་མ་གཏོགས་ཅིག་ལུ་ཧེ་མ་ག་ཅི་འབད་ཡི་ག་ག་ར་སེམས་ཁ་ལས་དེ་ལས་ཏེ་བརྗེད་དེ་གི་སྦེ་ད་ཨ་ནི་ཆང་གི་རིལ་བུ་འདི་ཁོང་གིས་རེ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 ་སྦེ་ཉིན་ལྟར་བཞིན་དུ་ཨ་ཙི་རེ་དྲངས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་སླབ་མས་ལགས། ད་དེ་ནས་ཀྱི་སྐབས་ལུ་དེ་ལས་ཏེ་ད་དེ་ལས་ཏེ་ཨ་ནེམ་ཅིག་གིས་ད་འབདན་ཧོར་གྱི་དམག་ལོག་ཡར་སོང་ནི་འདི་གིས་ད་རྒྱ་ཚ་དེ་སྦེ་ཡུན་རིང་དེ་སྦེ་བཞུགས་བཅུག་པ་ཅིན་མི་བཏུབ་ཟེར་ཞིནམ་དེ་ལས་ཏེ་ད་ཁོང་ཆ་ཁྱབ་ཀྱིས་ཐབས་ཤེས་སྟོན་དོ་མས། ཏེ་ད་ཨ་ནི་གླིང་གི་དཔའ་བརྟུལ་དེ་ལས་ཏེ་དར་འཕེན་དེ་ལས་གླིང་གི་དཔོན་ཨིན་མས་སྨོ་ལགས། དེ་ལས་ཉི་འབུམ་དེ་ལས་ཨ་ཁུ་སྲས་ཆུང་ཀུ་གཉིས་དེ་ལས་ཏེ་ཨ་ཁུ་སྤྱི་དཔོན་ཡབ་སེང་བློན་དེ་ལས་བཀའ་བློན་འདན་མ་བྱང་ཁྲ་དཔའ་བོ་སེང་སྟག་ཨ་དོམ་ཨ་ནི་ཚུ་གིས་གཙོས་པའི་གི་དཔའ་བརྟུལ་འདི་ཚུ་འཛོམས། དེ་ལས་ཏེ་ཡུམ་འགོག་བཟའ་ལྷ་མོ་གེ་སར་རྒྱལ་པོའི་གི་ཡུམ་རྒྱ་ཚ་ཞལ་དཀར་ཁོ་རའི་གི་ཡུམ་ཨ་ནི་འདི་ཚུ་འཛོམས། དེ་ལས་སེང་ལྕམ་འབྲུག་མོ་ཡང་འོང་། དེ་ལས་ལྷ་མོ་གཡུ་ཡི་སྒྲོན་ནེ་ཟེར་ཡར་བྱང་ལས་མར་བཏང་མི་གི་བུམོ་ཅིག་ཡོདཔ་ཏེ་སྨོ་ལགས། ཨ་ནི་འདི་ཚུ་ཏེ་ག་ར་འཛོམས་སྦེ་འབད་ཞིནམ་དེ་ལས་ད་ཨ་ནི་སེམས་དོ་རུང་ཧིང་སངས་ས་སྦེ་འགྱོ་ནི་གི་རིལ་བུ་ཡོད་དོ་མས། ད་ཨ་ནི་གི་ཕར་ནུས་པ་ཕར་སངས་བཅུག་ནི་གི་ད་ཨ་ནི་འདི་ཚུ་གི་འདི་ཚུ་དེ་ལས་བླུགས། དེ་ལས་དེ་ནང་ལུ་རིལ་བུ་འདི་དེ་ལས་ཏེ་བ་གི་ཨོམ་དེ་ལས་ཏེ་འདི་ཚུ་ནང་ལུ་སྦང་ཞིནམ་སྦེ་བཏང་དགོ་དོ་མས། དེ་ལས་དེ་ནང་ལུ་ཏེ་སྨན་ཀ་ར་ཟེར་ཚུ་བླུགས་སྦེ་ད་ཨ་ནི་བཏངམ་ད་ལུ་ད་ཨ་ནི་གི་ནུས་པ་འདི་ཚུ་ཕར་ཡལ་འགྱོ་དོ་མས། སེམས་གསལ་ཏོག་མེད་མི་གི། ད་ཨ་ནི་བཏང་དེ་ལས་ཏེ་རྒྱ་ཚ་ཞལ་དཀར་ཡང་ཏེ་མཚམས་བཏང་མི་སྦེ་སྒོ་འདི་ཚུ་བཏང་སྦེ་ཨ་ནི་སྦེ་མཇལ་བར་བྱོནམ་ད་ལུ་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ཞོ་དྲང་མི་གི་ཚུལ་གྱིས་སྦེ་ཨོམ་དྲང་མི་གི་ཚུལ་གྱིས་སྦེ་ཏེ་དྲངས་པ་ད་ལུ་རྒྱ་ཚ་ཞལ་དཀར་ཏེ་བཞེས། དེ་ལས་ཏེ་སྐུ་ཁམས་བདེ་ཏོག་ཏོ་སྦེ་བཞུགས་ཡི་ག་ལོ་ཟེར་ག་ཅི་ལོ་རྒྱུས་འདི་ཚུ་ཕར་ཚུར་སླབ་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ཚེ་ཉིནམ་འདི་ལུ་རྒྱ་ཚ་ཞལ་དཀར་གནག་དུང་དུ་སྦེ་སྡོད་སྡོདཔ་འདི་ནམ་ནངས་དོ་བཟུམ་སྦེ་སེམས་ཁ་ལས་མར་ཧིང་སངས་ས་སྦེ་འགྱོ་སྟེ་གི་སྦེ་དེ་ལས་ཧེ་མ་གི་ལོ་རྒྱུས་འདི་ཚུ་ག་ཅི་འབད་ཡི་ག་འདི་ཚུ་ག་ར་སེམས་ཁ་ལས་མར་ཁྲ་ལམ་ལམ་སྦེ་ཏེ་དྲན་ནི་འོང་མི་གང་ལས་དྲན་པ་འོང་མི་གང་ལས་དེ་ལས་དོ་རུང་རྒྱ་ཚ་ཧེ་མ་གི་ཧོར་གྱི་དམག་འདི་ཨ་ནི་སྐྱབས་འཕྲོག་སྦེ་བཞག་ནི་འདི་གིས་ད་ཨ་ནི་སེམས་ཁར་དྲན་མི་ཤོང་། ཧོར་གྱི་དམག་འདི་ཚུ་ག་ཏེ་ཡར་སོ་ཡི་ཟེར་དེ་སྦེ་ར་ཡོད་ག་ཟེར། ང་བཅས་གླིང་གི་དཔའ་བརྟུལ་དང་དམག་འདི་ཚུ་ལུ་དང་གླིང་གི་རྒྱལ་ཁབ་ལུ་གཏམ་པ་འདི་མ་བྱུང་ག་ཟེར། ལེགས་ཤོམ་སྦེ་ར་ཡོད་ག་ཟེར། ད་ང་རྫོང་འདི་བཟུང་སྟེ་གི་སྦེ་དམག་མཚམས་ཚུ་སྦེ་ཨ་ནི་རྫོང་ནང་འཛུལ་ཉིནམ་ལས་འགོ་བཙུགས་ཏེ་གི་སྦེ་ང་ལུ་ག་ཅི་ཟེར་མི་འདི་འབདཝ་ཨིན་ན། ང་རྩ་དང་སྤུ་ལས་ར་འདི་འབད་ནི་ལོ་འདི་ག་ཅི་ལོ་ཟེར་གི་སེམས་ཁར་ར་དེ་ལས་རྩ་དང་སྤུ་ལས་ར་མ་དྲན་པར་འགྱོ་ཟླཝ་དག་པ་ཅིག་ཡར་སོ་ལོ་ཟེར། ད་ཨ་ནི་སྦེ་ཏེ་ཁོ་ར་ཁོ་ར་ཐུགས་དོགས་པ་བཞེས་ག་ཅི་ཟེར་མི་འདི་ཨིན་ན་ཟེར་ཨ་ནི་ཟེརཝ་ད་ལུ་ད་ཨ་ནི་སྐབས་ལུ་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་རྒྱ་ཚ་ལུ་ཏེ་གནས་ཚུལ་འདི་ཚུ་དེ་ལས་ཏེ་མ་ཚང་མཚམས་མ་ཐུབ་ཐུབ་སྦེ་ཆ་ཚང་སྦེ་གསལ་ཞུཝ་ད་ལུ་ཡུད་ཐེངས་ཅིག་དགོངསམ་ཁྲེལ་ཏེ་གི་སྦེ་ག་ནི་གསུང་མ་བཏུབ་ཟེར་ཨིན་མས་ལགས། ཏེ་ཨིན་རུང་ཨ་ཁུ་སྤྱི་དཔོན་གྱིས་ཞུ་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཆ་འཇོག་འདུག་པ་སྨོ། ཕམ་སྦེ་གླིང་ལུ་བཀའ་དྲིན་ཆེ་དྲགས་འབད་ནི་འདི་གིས་གླིང་རྒྱལ་ཁབ་འདི་ཨ་ནེམ་ཅིག་བཙན་ཏོག་ཏོ་བརྟན་ཏོག་ཏོ་ཨ་ནི་སྦེ་བཟོཝ་ཨིན་པས། ཏེ་འདི་མེན་པ་ཅིན་ནང་འཁྲུག་ལངས་ཏེ་གླིང་ལུ་ཨ་ཁུ་ཁྲོ་ཐུང་གི་སྡེ་ཚན་སོ་སོ་སྤྱི་དཔོན་གྱི་སྡེ་ཚན་སོ་སོ་ག་གནམ་མེད་ས་མེད་སྡེ་ཚན་སོ་སོ་སྦེ་ཁོང་ག་སྐུ་འཁོར་ཆ་ཁྱབ་མ་འཆམ་པར་ནང་ན་སྡེ་ཚན་སྦེ་ལངས་པའི་སྒང་ལས་གནམ་མེད་ས་མེད་གཏམ་པ་འདི་བཟོ་དོ་བ་ཧེ་མ་གླིང་ལུ། ལྷག་པར་དུ་གླིང་གེ་སར་རྒྱལཔོ་འདི་ཏེ་རྒྱལཔོ་བསྐོ་ནི་གི་དོན་དག་ལུ་ཨ་ནི་ནང་ལུ་ཏེ་གནམ་མེད་ས་མེད་གཏམ་པ་འདི་ཐོན། དེ་ལས་ཏེ་ལྷག་པར་དུ་ཨ་ཁུ་ཁྲོ་ཐུང་གི་སྡེ་ཚན་འདི་གིས་ཏེ་ཨ་ནི་རྒྱལཔོ་འདི་ནང་ན་ལས་མར་ཨ་ཁུ་ཁྲོ་ཐུང་གིས་ཏེ་ཁོ་ར་གཞོནམ་སྦེ་ཏེ་རྒྱལཔོ་འདི་ཁོ་ར་འབད་ནི་གི་རྩིས་ར་མེད་པར་ཁོ་གནམ་མེད་ས་མེད་དེ་ལས་དོན་ཧིང་མེད་ས་ཅིག་རུང་ར་ཁོ་ལུ་སྤྲུལ་པ་གནམ་མེད་ས་མེད་སྟོན་ཚུགས་པས་ཏེ། ཨ་ནི་འབད་ནི་འདི་གིས་ཁོ་ལུ་ལག་མ་ཁེལ་བས། ད་ཨ་ནི་སྦེ་སྡོད་སྡོད་ཏེ་ཁོ་གི་ཁ་གནོན་འདི་གེ་སར་གྱིས་འབད། དེ་གི་གཏམ་དང་གྲོས་འགོ་འདི་ཨ་ཁུ་སྤྱི་དཔོན་གྱིས་བཏོན། ཏེ་རྒྱབ་སྐྱོར་འདི་དེ་ལས་ཏེ་གཞན་གྱིས་འབད་འབད་ང་ལས་ཨ་ནི་དེ་གི་སྐབས་ལུ་དེ་ལས་ཏེ་ཁྲོ་ཐུང་གི་སྡེ་ཚན་ཨ་ནི་སོ་སོ་ཡོད་པའི་ངང་ལས་ཁོང་ར་གི་སྐུ་འཁོར་གྱི་ནང་ན་གི་ནང་འཁྲུག་འདི་གིས་སྦེ་དེ་ལས་ཨ་ནི་ཚུན་ཚོད་འབད་སྡོདཔ་ད་ལུ་ཏེ་ཨ་ནེམ་ཅིག་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་མཐའ་བཤུད་དེ་གིས་སྦེ་ཏེ་ལེ་ཤ་འབད་ནི་འདུག་པ་སྨོ་ལགས། དེ་ལས་ཏེ་རྒྱ་ཚ་ཞལ་དཀར་འདི་ཡོད་ས་ཅིག་རུང་ར་ཁོ་ལུ་སྤྲུལ་པ་མེད། འབད་ནི་འདི་ཁོ་ར་དགུང་ལོ་ཆུང་ཀུ་སྦེ། ཏེ་ཨ་ནི་སྦེ་འབད་ནི་འདི་གིས་དེའི་སྐབས་ལུ་ཨ་ཁུ་སྤྱི་དཔོན་གྱིས་རྟ་ལྷོདཔ་ཐུག་དོ་མས་པ། ཁོ་གིས་རྒྱལཔོ་འདི་གེ་སར་འདི་བསྐོ་བ་ཅིན་མ་འོངས་པ་ནང་ལུ་གླིང་གི་རྒྱལ་ཁབ་འདི་ལུ་རང་བཙན་བརྟན་ཏོག་ཏོ་འོང་ཟེར། རྒྱལ་ཁབ་ལུ་བདེ་སྐྱིད་དང་ཞི་བདེ་འབྱུང་ཟེར་མི་འདི་ཁོ་གིས་ཤེས་ནི་འདི་གིས་ཁོ་གིས་ཨ་ཁུ་ཁྲོ་ཐུང་ཨ་ཁུ་སྤྱི་དཔོན་གྱིས་ཁོ་རའི་གི་རང་སྲོག་ཁོ་རའི་གི་བུ་གཞི་བུམོ་ལུ་མ་བལྟ་བར་སྦེ་ཨ་ནི་སྦེ་འབད་ནི་འདི་གིས་ཏེ་རྒྱ་ཚ་གི་ཐུགས་ཁ་ལུ་ཨ་ནི་ཡོད་ནི་འདི་གིས་ཨ་ཁུ་སྤྱི་དཔོན་གྱིས་ཞུ་མི་འདི་ལུ་དེ་ལས་ཏེ་རྒྱ་ཚ་གིས་གསན་ར་གསན་པས་པ། གེ་སར་གྱིས་གསན་ར་གསན་མི་ཨ་ནི་འདི། ཏེ་ཁོ་གི་གཏམ་དང་ལོ་རྒྱུས་འདི་ཆ་འཇོག་ཡོད། ད་ཨ་ནི་འབད་ནི་འདི་གིས་ཨ་ཁུ་སྲས་ཞུ་མི་འདི་ཨ་ཁུ་སྤྱི་དཔོན་སྦེ་འགྱོ་དགོ་བརྩམ་མི་འདི་ང་ཨིན་ཟེར་འབད་ནི་འདི་གིས་དེ་ལས་ཨ་ཁུ་ག་ནི་ཡང་མ་གསུང་ཟེར་ཨིན་པས་ལགས། ཏེ་ཡུདཔ་ཅིག་ཁ་ལུ་ཏེ་ཐུགས་ཨ་ཙི་ཙི་དགོངསམ་ཁྲེལ་བསམ་ད་ལུ་ཡ་ཟེར། ད་ཏེ་གཞན་དེ་བཞིན་ན་ཆུང་སྒྲོན་ནེ་འདི་དེ་སྦེ་བཏང་དགོཔ་ཅིག་མེད། ད་ཨིན་ས་ཅི་རུང་ར་ད་བཏང་ཚར་ལོ་ཟེར། ཏེ་མོ་ལུ་ད་ཏེ་ཨ་ཙི་ཙི་ང་བཅས་བཟུམ་ཅིག་འབད་བ་ཅིན་ཐུགས་སྙིང་རྗེ་ཐུགས་ཕངས་མི་གི་ཚུལ་ཅིག་སྟོནམ་ཨིན་མས། མོ་ད་ཏེ་མོ་ཡང་ལས་དཀའ་ངལ་མྱོང་ནི་ཨིན་མས་ཟེར་སྟབས་མ་བདེཝ་མོ་ལུ་ཐོན་ནི་ཨིན་མས་ཟེར། ད་ཨིན་རུང་ར་ཏེ་འབད་ཚར་ཡི་གི་ལཱ་ཨིན་མས། དེ་ལུ་འགྱོད་པ་སྐྱེས་ཏེ་གི་སྦེ་ཏེ་ཁུངས་ག་ནི་ཡང་མིན་འདུག་ཟེར། ད་ཨིན་རུང་ར་བློ་བདེཝ་ཅིག་མེད་ཟེར། ང་བཅས་ཀྱི་གླིང་གི་ནང་ན་ལུ་ཧེ་མ་ཡང་ཨ་ནི་བཟུམ་སྦེ་ཐོན་ཡི་ཟེར། ད་ལྟོ་ཡང་ང་བཅས་ཀྱི་གླིང་གི་ནང་ན་ལུ་མི་འདི་ཕྱི་ནང་མང་ར་མང་མས་ཟེར། ཨ་ནི་ནང་གི་མི་ཨིན་ན་ཕྱི་གི་མི་ཨིན་ན་མ་ཤེས་པར་དེ་ལས་ཏེ་ཇོ་ཕྱི་ནང་བརྗེ་མི་ང་བཅས་བཟུམ་ཅིག་འབད་བ་ཅིན་ནང་གི་ཕར་བཀལ་ཕར་གི་ཚུར་བཀལ་ཨ་ནི་བཟུམ་མའི་གི་ནང་གི་ཁ་ཕར་སླབ་ཕར་གི་ཁ་ཚུར་སླབ་སྦེ་བར་ན་ཀོ་ལུ་ཕུང་བཟོ། དེ་ལས་ཏེ་ཡར་གྱི་བལྟ་བ་ཅིན་ཡར་གྱི་གྲངས་སུ་འཛུལ། ཡར་ཨིན་མས་མནོ་བ་ཅིན་མར་གྱི་གྲངས་སུ་འཛུལ་སྦེ་ཨ་ནི་བཟུམ་འབད་མི་གི་གླིང་དཀར་སྟོད་ལུ་མི་ཨ་ནི་བཟུམ་འབད་མི་འདི་མང་ར་མང་ཟེར། དེ་འབད་ནི་འདི་གིས་ང་བློ་མི་བདེ་ཟེར་ལགས། ཏེ་དེ་གི་ནང་དོན་ཉིད་ལས་གུར་དཀར་རྒྱལཔོ་འདི་གཏིང་ཏེ་ཅིག་ག་ནི་ཡང་མིན་འདུག་ཟེར། ཐེངས་མ་ཅིག་ཡར་སོ་སོ་ཅི་རུང་ར་དོ་རུང་ལུ་ག་ཅི་འབད་དགོ་རྩ་དང་སྤུ་ལས་མི་ཤེས་ཟེར། ད་དེ་འབད་ནི་འདི་གིས་ང་བཅས་བློ་བདེ་སྦེ་དེ་སྦེ་རྩ་དང་སྤུ་ལས་ར་མི་བཏུབ་ཟེར་རྒྱ་ཚ་ཞལ་དཀར་འདི་གིས། ད་རྫོང་ཁག་གཞན་ཁ་ལས་འོང་མི་གི་དམག་འདི་ཚུ་ཡང་དམག་མི་འདི་ཚུ་ཡང་ནཱ་རྐུབ་ཡུན་རིངམོ་སྦེ་ཡར་སོ་ཡི། དམག་མི་སྤྱིར་བཏང་གི་འདི་རང་རང་སོ་སོ་ལོག་སྟེ་གི་སྦེ་རང་རང་སོ་སོ་གི་རྫོང་ཁག་ནང་བཏང་ད་བཏང་ད་པའི་གི་སྐྱོན་ག་ནི་ཡང་མིན་འདུག་ཟེར། དེ་འབདཝ་ད་ལུ་དཔའ་རྟུལ་30་འདི་འབདན་དམག་དཔོན་འདི་ཚུ་འབདན་ལོག་འགྱོ་ནི་མེད་ཟེར། ཨ་ནི་རང་རང་སོ་སོ་གི་ཧེ་མ་བགོ་བཤའ་རྐྱབ་ཡོད་མི་གི་རང་རང་སོ་སོ་གི་རྫོང་རང་རང་སོ་སོ་འདི་ས་མཚམས་འདི་རང་གིས་ར་སྲུང་སྟེ་གི་སྦེ་དེ་ལས་ཏེ་སྡོད་པ་ཅིན་དྲག་འོང་ཟེར། ད་ཨ་ནི་སྦེ་བཀའ་ཤག་གནངམ་ད་ལུ་དེ་ལས་ག་ར་གིས་དེ་ཐུགས་བདེནམ་ཨིན་པས་ཟེར་གསུངས་མི་འདི་བདེན་ར་བདེན་ཟེར་སེམས་ཁ་ལུ་ཨ་ནི་སྦེ་ཏེ་གོ་བ་ལེན་ཡི་ཟེར་སླབ་མས། དེ་ལས་ཏེ་རྒྱ་ཚ་གིས་བཀའ་གནངམ་ལྟར་དུ་སྦེ་དེ་ལས་དམག་འདི་ཚུ་སྡེ་ཚན་ལྔ་སྦེ་བགོས་ཞིནམ་དམག་སྡེ་ཚན་གསུམ་འདི་ཏེ་རང་རང་སོ་སོ་གི་རྫོང་ཁག་དང་རང་རང་སོ་སོ་གི་ས་གོ་ནང་ལུ་ཏེ་ལོག་བཏང་ད་ཡི་ཟེར་མས། ཏེ་དམག་སྡེ་ཚན་གཉིས་འདི་ཏེ་གླིང་གི་དཔའ་རྟུལ་30་དང་དམག་དཔོན་འདི་ཚུ་གི་འོག་ལས་སྦེ་འབད་ཞིནམ་ཏེ་རྫོང་བཟུང་སྟེ་གི་སྦེ་ས་མཚམས་འདི་ཚུ་སྲུང་སྟེ་གི་སྦེ་ཏེ་ག་ར་གྲ་སྒྲིག་སྦེ་ར་སྡོད་ཅི་ཟེར་ཨིན་པས་ལགས། དེ་ལས་ཨ་ནི་སྦེ་ཏེ་རོགས་ཧོར་ལུ་གནོད་པ་མེད། གླིང་ལུ་ད་ཨ་ནི་སྦེ་ཇོ་ཁོ་འདི་ཚུ་གཙང་མ་ཨ་ནི་སྦེ་ཏེ་བདེ་ཏོག་ཏོ་སྦེ་སྡོད་སྡོདཔ་ད་ར་ཏེ་ད་ལྟོ་ཚུན་ཚོད་ནང་འཁོད་ལུ་ཨ་ཁུ་ཁྲོ་ཐུང་གི་ལོ་རྒྱུས་འདི་ཐོན་ནི་མིན་ནུག་སྨོ་ལགས། ཨ་ཁུ་ཁྲོ་ཐུང་འདི་ལོག་སྟེ་གི་སྦེ་ཕར་ལས་ཧོར་གྱི་སྒར་ནང་ལས་གླིང་ལུ་ལོག་ད་འོང་ཨིནམ་འོང་ནི་མས། གླིང་ནང་ལུ་ཐོནམ་མས། ཏེ་དེ་འབདཝ་ད་ལུ་ཁོ་ཡང་དཔོན་ཅིག་འབད་ནི་འདི་གིས་སྐུ་འཁོར་གྱི་རིགས་ཅིག་འབད་ནི་འདི་གིས་ཁོ་ལུ་ནུས་པ་ཡོད་ནི་འདི་གིས་གེ་སར་གྱིས་མ་གཏོགས་ཅིག་ལུ་མི་གཞན་དང་གཞན་གྱིས་ཁོང་ལུ་ཁྲིམས་བཀལ་ནི་གི་ནུས་པ་མིན་འདུག་པ་ཁོ་ལུ། ཁོ་གེ་སར་རྒྱལཔོ་འདི་གིས་འབད་བ་ཅིན་ཁོ་གེ་སར་རྒྱལཔོ་འདི་ལུ་འདྲོག་པས། མ་པ་རྒྱ་ཚ་ལུ་ཡང་ཁོ་གནམ་མེད་ས་མེད་འདྲོག་པས། རྒྱ་ཚ་ཞལ་དཀར་ལུ་འདྲོག་པས། དེ་འབདཝ་ད་ལུ་རྒྱ་ཚ་ཞལ་དཀར་གྱིས་གནམ་མེད་ས་མེད་མི་འབད། ཁོ་ཨ་ཁུ་ཅིག་འབད་ནི་འདི་གིས། ད་ཨ་ནི་གེ་སར་གྱིས་འབད་བ་ཅིན་ཁོ་ཁྲིམས་བཀལཝ་མེད་པར་སྲོག་ལུ་འདི་ཐུག་སྦེ་མི་འབད། ད་ཨ་ནི་འབད་ནི་འདི་གིས་གེ་སར་ལུ་རྫུ་འཕྲུལ་དང་ནུས་པ་འདི་ཁོ་ལུ་ཡ་མི་ལོ་ཟེར་མི་འདི་ཨ་ཁུ་ཁྲོ་ཐུང་གིས་ཤེས་པས་པ། ཏེ་རྒྱ་ཚ་འདི་འདི་རྫུ་འཕྲུལ་ནུས་པ་མིན་འདུག། དེ་ལས་ཐུགས་གནམ་མེད་ས་མེད་གཏུམ་དྲགས་འབད་ཡི་གི་ཏེ་ཁོ་གི་གདོང་ཁ་ལུ་ང་བཅས་འབད་བ་ཅིན་གུས་ཞབས་དང་གསོལཝ་བཏབ་ད་པ་ཅིན་རྒྱ་ཚ་གིས་ད་ང་བཅས་འབད་བ་ཅིན་ཅང་ས་ཅིག་འཇུ། ད་ཨ་ནི་འབད་ད་པ་ཅིན་ཁོ་གིས་དེ་ས་ཅིག་སྦེ་བཞག་མི་མི་ཅིག་མེད་པ། ད་ཨ་ནི་འབད་ནི་འདི་གིས་ཏེ་འདྲོག་ནི་འདི་འདྲོག་པས། དེ་འབདཝ་ད་ལུ་རྒྱ་ཚ་གི་རྒྱུ་འདི་ཨ་ཁུ་ཁྲོ་ཐུང་གིས་རེག་ར་རེག། ད་ཨ་ནི་འབད་ནི་འདི་གིས་དོ་རུང་ཨ་ཁུ་ཁྲོ་ཐུང་འདི་ལོག་སྟེ་གི་སྦེ་ཏེ་གླིང་ནང་ར་ཏེ་ཡོད་དོ་མས། ད་ཨ་ནི་སྦེ་རོགས་ད་གླིང་ཡང་དགའ་ཏོག་ཏོ་སྐྱིད་ཏོང་ཏོ་ཧོར་ཡང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་རོགས་ཧོར་གྱི་དམག་འདི་ཚུ་གླིང་ལུ་ལོག་སྟེ་གི་སྦེ་ཞག་དྲུག་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་ཞག་དྲུག་ལངམ་ད་ལུ་ཏེ་ཧོར་གྱི་དམག་ཆ་ཁྱབ་སྦེ་ཡར་ལ་སེའུ་ཟེར་མི་འདི་གིས་ཏེ་ལ་འདི་བརྒལ་ཏེ་གི་སྦེ་ད་རུང་ཧོར་གྱི་ས་གོ་ནང་ར་ལྷོད་སོ་ཡི་ཟེར་ཨིན་པས་ལགས། ད་ཨ་ནི་ཧོར་གྱི་ས་གོ་ནང་ལུ་ཧེ་མ་ཨ་ཁུ་ཁྲོ་ཐུང་གིས་མེནམ་ཨིནམ་བཟོ་སྟེ་གི་སྦེ་དེ་ལས་ཧོར་ལུ་འགྱོཝ་ད་ལུ་ཤན་པ་རྨེ་རུ་རྩེ་གིས་ཁོ་བདའ་འོངམ་ད་ལུ་ཁོ་ཕར་གྱི་གུ་ཅིག་ནང་ལུ་ཏེ་ཧོ་ཀོ་ཅིག་ནང་ལུ་འཛུལ་ཡིབ་སྡོད་ཅི་པ་སྨོ་ལགས། ད་ཨ་ནི་གི་ས་གོ་འདི་ནང་ལུ་དེ་ལས་ཏེ་ལྷོད་ཅི་ཟེར་སླབ་མས། ཧོར་གྱི་ཨ་ནི་ནང་ལྷོདཔ་ད་ལུ་ཏེ་ཧོར་གྱི་དམག་འདི་དོ་རུང་ཨ་ནི་ནང་ལུ་ཏེ་ཞག་གཉིས་ངལ་འཚོ་སྦེ་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་ལུ་སྡོདཔ་ད་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་འདི་མནོ་བསམ་བཏང་ཅི་ཟེར་ཨིན་པས། ད་ཨ་ནི་ང་བཅས་ར་གི་ནང་ན་ལུ་དཀྲུགཔ་ད་ལུ་མར་རྒྱལ་ཁབ་འབད་རུང་འོག་ལས་སྡོད་མི་མི་འདི་ཚུ་གིས་དཀྲུག་སྨོ། ཏེ་ལྟག་ལུ་སྡོད་མི་ཚུ་གིས་དཀྲུག་པ་ཅིན་ཏེ་རྒྱལ་ཁབ་ནང་ལུ་གནམ་མེད་ས་མེད་དཀྲུགཔ་མས་པ་སྨོ་ལགས། རྒྱལ་ཁབ་དཀྲུག་རང་བཙན་ལུས་པའི་ལཱ་འབད་རུང་ང་བཅས་ར་གི་ནང་པའི་གི་ཆོས་འབད་རུང་སངས་རྒྱས་ཀྱིས་གསུངམ་མས་པ་ལགས། ཁོ་གི་བསྟན་པ་འདི་བསྣུབ་དགོ་པ་ཅིན་ཁོ་གི་བསྟན་པ་འདི་དཀྲུག་དགོ་པ་ཅིན་ཁོ་ར་བཟུམ་མའི་གི་ཡོན་ཏན་ཡོད་མི་ཁོ་ར་བཟུམ་མའི་གི་རྟོགས་པ་དང་ཨ་ནི་ཚུ་ཡོད་མི་ཚུ་མ་གཏོགས་ཅིག་ལུ་དགེ་སློང་སྤྱིར་བཏང་དང་མི་སྤྱིར་བཏང་གིས་ཁོ་གི་བསྟན་པ་འདི་ལྷ་ཁང་རེ་མེད་བཏང་། དེ་ལས་ཏེ་ག་ཅི་རེ་དེ་བཀོ་ཨ་ནི་འབད་ནི་མ་གཏོགས་ཅིག་ལུ་ནང་ན་གི་བསྟན་པ་འདི་དཀྲུག་ར་མི་ཚུགས་ཟེར། བསྣུབ་ར་མི་ཚུགས་ཟེར། ཏེ་ནང་ན་གི་བསྟན་པ་འདི་བསྣུབ་དགོ་པ་ཅིན་ཤེས་མི་ཅིག་གིས་ར་བསྣུབ་དགོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་རང་བཙན་འབད་རུང་དེ་ལས་རྒྱལ་ཁབ་ནང་གི་སྲིད་བྱུས་འབད་རུང་ཏེ་འོག་གི་འདི་ཚུ་གིས་དཀྲུག་མི་ཚུགས་པས། ལྟག་ལུ་འདི་ཚུ་གིས་དཀྲུག་པ་ཅིན་ཏེ་ག་དཀྲུག་མས། ཨ་ནི་བཟུམ་སྦེ་ཏེ་གླིང་ལུ་ཡང་ནི་ཨ་ཁུ་ཁྲོ་ཐུང་གིས་ཁོ་ར་གི་ནང་འཁྲུག་འདི་གིས་ཁོ་ར་འདི་གི་ནང་འཁྲུག་གིས་སྦེ་འབད་ཞིནམ་དོ་རུང་ཨ་ཁུ་ཁྲོ་ཐུང་གི་ཧེ་མ་གི་འཁོན་འཛིན་འདི་སེམས་ཁར་འོང་སྟེ་གིས་སྦེ་ཁོ་ཏེ་གེ་སར་འདི་མེན་པ་ཅིན་རྒྱལཔོ་འདི་ཁོ་འབདཝ་ཐག་ཆོད་འབད་ནི་འདི་གིས་དོ་རུང་ཨ་ཁུ་སྤྱི་དཔོན་དང་ཨ་ནི་ཚུ་གི་ཇོ་ཁོ་འདི་ལུ་བསྟུན་ཞིན་ན་སྦེ་ད་ཁོ་ངལ་མ་ར་མ་དོ་རུང་ཁྲོ་ཐུང་གིས་བསམ་པ་ངན་པ་ཅིག་མནོ་བསམ་བཏང་ཅི་ཟེར་མས། ཨ་ནི་སྤྱི་དཔོན་འདི་དང་སེང་ལྕམ་འབྲུག་མོ་གཉིས་ཀྱི་ཇོ་ཁོ་ངན་པ་མགུ་སྐོར་འདི་གིས་སྦེ་འབད་ཞིནམ་མགུ་སྐོར་རྐྱབ་སྟེ་གིས་སྦེ་ཧོར་གུར་དཀར་རྒྱལཔོ་གནམ་ལྷ་རྒྱལཔོ་འདི་མགུ་སྐོར་རྐྱབ་ད་ཡི་ཟེར། ད་གུར་དཀར་རྒྱལཔོ་འདི་ལུ་བརྙས་བཅོས་འབད་མི་འདི་ཚོད་མེདཔ་ཅིག་ར་ཁོང་གིས་ད་ཨ་ནི་འབད་ད་ཡི་ཟེར། ད་དེ་བཟུམ་གྱི་ལཱ་མི་དྲན་དགུ་དྲན་མགུ་སྐོར་མི་རྐྱབ་དགུ་རྐྱབ་གུར་དཀར་རྒྱལཔོ་ལུ་རྐྱབ་འབད་ཡི་ཟེར། ཁོ་གིས་ཏེ་ད་སྤྱི་དཔོན་འདི་དང་སེང་ལྕམ་འབྲུག་མོ་གི་འཆར་གཞི་འདི་བཤིག་ནི་གི་དོན་དག་ལུ་རང་གི་རྒྱལ་ཁབ་ཀྱི་རང་བཙན་དང་རང་གི་འབངས་མི་སེར་གྱི་ཞི་བདེ་འདི་ལུ་མནོ་བསམ་མི་བཏང་མས། ཏེ་ཁོང་གཉིས་ལུ་ངལ་མ་ར་མི་འདི་སེམས་ཁར་བཞག་འབད་ཞིནམ་དེ་ལས་ཏེ་ཨ་ཁུ་ཁྲོ་ཐུང་གིས་དེ་སྦེ་འདི་རྩ་དང་སྤུ་ལས་མི་བཏུབ། ཁོང་གཉིས་གཏན་ལ་ཕབ་ར་ཕབ། གཏན་ལ་ཕབ་ར་ཕབ་དགོ། ཁོང་གཉིས་ཀྱི་ཇོ་ཁོ་འདི་མགུ་མཇུག་ལོག་ར་ལོག་དགོ་ཟེར་མནོ་བསམ་བཏང་འབད་ཞིནམ་ག་གིས་མ་ཤེསཔ་སྦེ་ཁོ་ར་གི་རྟ་འཕར་བ་ལྔ་སྣང་ཟེར་མི་འདི་ཁར་ལུ་ཞོན། དེ་ལས་ཏེ་བེར་སེརཔོ་གི་ཏེ་ཅིག་ནང་ན་ལས་གྱོན་སྦེ་འབད་ཞིནམ་ཏེ་དེ་ཁར་ལུ་དེ་ལས་ཏེ་ཕྱི་ཁ་ལས་དོ་རུང་ཏེ་གོ་ལ་སྤྱང་ཁ་འབད་མི་ཅིག་གྱོན། དེ་ལས་ཏེ་ཕྱི་ཁ་ལས་ཀྱི་ཏེ་བྱང་ནི་འདི་གིས་གྱོན་འབད་ནི་འདི་གིས་ལགཔ་རིངམོ་སྦེ་ཡོད་མི་གི་ཏེ་ཅིག་གྱོན་སྦེ་འབད་ཞིནམ་དེ་ལས་དེ་ཁར་ལུ་ཞྭམོ་དཀརཔོ་ཅིག་བཙུགས་སྦེ་འབད་ཞིནམ་ཏེ་དོ་རུང་ཨ་ཁུ་ཁྲོ་ཐུང་གིས་ཏེ་འཛུལ་སོ་ཡི་ཟེར་ཨིན་པས་ལགས། དེ་ལས་ཏེ་ལས་སྦེ་རིམ་པ་བཞིན་དུ་སྦེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཁ་ཡི་རྒྱུ་ཡར་བྱུང་མར་བྱུང་སྦེ་ཏེ་གནམ་མེད་ས་མེད་དགའ་དགའ་སྤྲོ་སྤྲོ་གི་ཐོག་ལས་སྦེ་དོ་རུང་ཨ་ཁུ་ཁྲོ་ཐུང་འདི་གིས་ཏེ་ག་གིས་མ་ཤེསཔ་སྦེ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་གནམ་ཉིན་དུ་མེད་པར་སྦེ་ཉི་མ་ཉི་མ་འགྱོ་ཕྱི་རུ་ཕྱི་རུ་འགྱོ་སྟེ་གིས་སྦེ་འབད་ཞིནམ་དེ་ལས་ཏེ་ཧོར་གྱི་སྒར་བཅག་སྡོད་སའི་གི་ས་གོ་འདི་ནང་ལུ་དེ་ལས་ཁོ་གིས་ཏེ་བདའ་ཟུན་ཅི་ཟེར་ཨིན་པས་ལགས། ཁོ་གིས་གནམ་མེད་ས་མེད་འཇུ་འཇུཝ་མས་ཏེ། ཨ་ནི་ནང་ལས་ཏེ་དང་པ་ར་ཁྲོ་ཐུང་གིས་སྒར་ནང་ལུ་ཁོ་ར་མ་ཐོནམ་སྦེ་འབད་ཞིནམ་དོ་རུང་ཁོ་ཕར་ཐོན་པ་ཅིན་ཏེ་ཤན་པ་རྨེ་རུ་རྩེ་འདི་དང་ཁོ་གཞན་མི་འདི་ཁོ་ལུ་མ་དགའཝ་ལེ་ཤ་འདུག་པ། ཏེ་ཤན་པ་རྨེ་རུ་རྩེ་གིས་ཁོ་ལག་པར་ཚུད་པ་ཅིན་བསྒྲལ་ར་བསྒྲལ་ནི་མས། ཐང་རྩེ་གཡུ་འབྲུག་འདི་གིས་ཁོ་ལག་པར་ཚུད་པ་ཅིན་བསྒྲལ་ར་བསྒྲལ་ནི་མས། ཨ་ནི་ཡར་དཀྲུག་མར་དཀྲུག་འབད་མི་འདི་ཁྲོ་ཐུང་འདི་ཨིན་ཟེར་ཤེས་པས་པ་ཏེ། ཏེ་ཁོ་ཡང་དགའ་ཏོག་ཏོ་ཅིག་སྦེ་བཞག་མི་བཏུབ་འོང་ཟེར་མནོ་བསམ་བཏང་འབད་ཞིནམ་དང་པ་ར་གུར་དཀར་གྱི་རྒྱལཔོ་འདི་དང་མཇལ་ཚུགས་པ་ཅིན་ཏེ་གུར་དཀར་རྒྱལཔོ་འདི་གིས་ཁོ་རྒྱབ་ཐོནམ་འདི་བརྒྱ་ཆ་བརྒྱ་ཨིན་མས་པ། ཏེ་གུར་དཀར་རྒྱལཔོ་ལས་མ་ཤེས་ལས་ཡ་ཆོས་ཀྱི་རྒྱལཔོ་དང་མ་མཇལཝ་ལས་ར་ཤ་གླང་མགོ་གི་སྲོག་བཅད་ཟེར་སླབ་དོ་བཟུམ་སྦེ་གུར་དཀར་རྒྱལཔོ་འདི་གི་སྐུ་འདི་ཐར་མ་ཚུགསཔ་ལས་ཤན་པ་རྨེ་རུ་རྩེ་དང་དེ་ཚུ་གིས་སྟག་ཚང་སྐད་བཏང་གི་ཐོག་ཁོ་ཡང་འདྲོག་ནི་འདྲོག་འདྲོགཔ་མས་པ། ད་ཨ་ནི་སྦེ་ག་དེ་སྦེ་ཨིན་རུང་དེ་ལས་ཏེ་ཁོ་གིས་མ་འགྱོ་བར་འབད་ཞིནམ་ཏེ་མདའ་ཟངས་ཀྱི་ལྟོང་འབད་མི་ཅིག་བཏོན་འབད་ཞིནམ་ད་ཨ་ནི་གི་མདའ་འདི་གིས་དེ་ཁ་ལུ་ཏེ་ཡི་གུ་འདི་བཏང་ཕར་ཨ་ནི་སྦེ་ར་བཏངམ་མས་པ། ཡི་གུ་འདི་ཕར་ཚུར་ད་ཨ་ནི་སྦེ་བཏང་མི་ཚུ་འདུག་པ། དམག་ནང་འབད་རུང་ག་ཅི་ནང་འབད་རུང་ད་ཨ་ནི་གི་མདའ་འདི་ཁ་ལུ་ཡི་གུ་ཅིག་བྲིས། ཡི་གུ་ཅིག་ལོ་རྒྱུས་ཆ་ཚང་འདི་ཡི་གུ་ནང་བྲིས་ཡོད་ཞིནམ་དེ་ལས་ཏེ་ཨ་ནི་མདའ་འདི་ག་ར་བསྡམས་སྦེ་འབད་ཞིནམ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ཏེ་དེ་ནང་ལུ་དོན་དག་འདི་ཨ་ནི་སྦེ་ཡོད་དོ་མས། ཏེ་ད་དོན་དག་འདི་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་གྱི་ལོ་རྒྱུས་འདི་ད་ཨ་ནི་ནང་བྲིས་སྦེ་འབད་ཞིནམ་ཏེ་ཨ་ཁུ་ཁྲོ་ཐུང་འདི་གིས་ཏེ་ཕར་བཏང་ཡི་ཟེར་མས། ད་ཨ་ནི་འདི་ལུ་གླུ་ཟེར་སླབ་རུང་ར་དེ་ལས་ཏེ་དེ་ནང་ལུ་དོན་དག་འདི་ཚུ་ཨིན་པས། ད་འདི་ཚུ་གི་སྐོར་ལས་ད་ནངས་པ་ཞུ་ད་གེ་ལགས། ད་རེས་ཨ་ནཱ་བཞག་གེ་ལགས་སོ། བཀའ་དྲིན་ཆེ་ལགས།